ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་ཙ་ནི་ཐེམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ཁ་ཙ་མི་དབང་རྒྱལ་བཙུན་མཆོག་དགུང་ལོ་34་བཞེས་པའི་འཁྲུངས་སྐར་དུས་སྟོན་གྱི་ཉིནམ་བརྩི་སྲུང་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཐིམ་ཕུག་ལུ་རྒྱལ་ཡོངས་གནས་ཚད་ཀྱི་འཁྲབ་སྟོན་གྱི་འགྲན་བསྡུར་ཅིག་ལོག་སྟེ་ར་འགོ་བཙུགས་ནུག། ཏེ་འཁྲབ་སྟོན་འདི་ཡང་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གིས་རྩོམ་རིག་འགྲེམས་སྟོན་འབད་དེ་ཏེ་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལུ་ཨིན་མས། ཏེ་དུས་ཅི་ལས་འགོ་བཙུགས་ཏེ་ད་ལས་ཕར་འཁྲབ་སྟོན་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ཁ་ཙ་འགོ་བཙུགས་མི་དང་བསྟུན་ཇོན་ཨ་ནུ་ཝེ་གིས་བྲིས་མི་Episode in the Life of an Author ཟེར་མི་འདི་གི་སྐོར་འཁྲབ་སྟོན་འབད་ནུག། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ད་རུང་རྫོང་ཁག་དང་ཁྲོམ་སྡེ་ཚུ་ནང་ལས་འཁྲབ་སྟོན་49་གདམ་ཁ་རྐྱབ་སྟེ་ཡོད་མི་ཚུ་དབྱེ་ཞིབ་འབད་དེ་དེ་ནང་ལས་དྲག་ཤོས་གསུམ་གདམ་ཁ་རྐྱབ་སྟེ་དངུལ་རྐྱང་གི་གསོལ་རས་བྱིན་ནི་ཟེར་ཨིན་མས། དེ་ཡང་ཨང་དང་པ་ལུ་དངུལ་ཀྲམ་100000་དང་ཨང་གཉིས་པ་ལུ་དངུལ་ཀྲམ་75000་དེ་ལས་ཨང་གསུམ་པ་ལུ་དངུལ་ཀྲམ་50000་བྱིན་ནི་སྦེ་འདུག། ཏེ་འཁྲབ་སྟོན་ཚུ་ཡང་གློག་བརྙན་ཚོགས་པ་དང་ལམ་སྲོལ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་མི་སྐུ་དཔོན་གསུམ་གྱིས་དབྱེ་ཞིབ་འབད་ནི་ཨིན་མས། ཁོང་གིས་འགོ་འདྲེན་འཐབ་ནི་གི་འདི་དབྱིན་ཟླ་4་པ་ལས་འགོ་བཙུགས། ཏེ་ད་ལྟོ་འབདཝ་ད་ལུ་ཨ་ནི་རྒྱལ་བཙུན་གྱི་འཁྲུངས་སྐར་དུས་སྟོན་དང་བརྩི་སྲུང་ཞུ་སྦེ་ཏེ་ད་མཇུག་བསྡུ་ནི་གི་འདི་དབྱིན་ཟླ་7་པ་མཇུག་ཁམས་ལུ་མཇུག་བསྡུ་ཚུགསཔ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། འཁྲབ་སྟོན་རེ་ནང་ཨིང་ལིཤ་གི་ཁ་སྐད་ནང་དུས་ཡུན་རིང་ཤོས་སྐར་མ་90་འབད་མི་ཧེ་མའི་ལུགས་སྲོལ་དང་ད་རེས་ནངས་པའི་འཁྲབ་གཞུང་ཐུང་ཀུ་ཚུ་ཚུད་དགོཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་སང་ཕོད་ལས་འཁྲབ་སྟོན་འདི་རྫོང་ཁ་གི་ཁ་སྐད་ནང་སྦེ་འགྲན་བསྡུར་འབད་འོང་ཟེར་ཨིན་མས། དེ་དང་གཅིག་ཁར་འཁྲབ་སྟོན་ནང་གྲལ་ཁར་གཏོགས་མི་སློབ་དཔོན་དང་སློབ་ཕྲུག་ཚུ་གིས་སླབ་མི་ནང་སློབ་ཕྲུག་ཚུ་གི་བར་ན་མཐུན་ལམ་ཡར་དྲག་བཏང་ནི་དང་རིག་རྩལ་གོང་འཕེལ་བཏང་ནི་ལུ་ཕན་ཐོགས་འདུག་ཟེར་བཤད་ཅི། ཨ་ནི་བཟུམ་ལས་རིམ་འདི་ག་དེ་སྦེ་ཚོརཝ་མས་ཟེར་བ་ཅིན་སྨོ་ལགས། ང་རའི་སློབ་ཕྲུག་ངོ་མ་ཤེས་མི་འདི་ཚུ་དང་གཅིག་ཁར་འགྲན་བསྡུར་འཐབ་ཚུགས་པས། ཏེ་ཁོང་དང་གཅིག་ཁར་ཨ་ཙི་ཧ་ལམ་ར་ངོ་ཤེསཔ་བཟོ་ཚུགས་པས་ལགས། གཞན་འདི་ང་གིས་ངོ་མ་ཤེས་མི་འདི་ཚུ་ངོ་ཤེསཔ་བཟོ་ཚུགས། གནམ་མེད་ས་མེད་ཊརསཊ་དང་འདི་ཚུ་བིལཌ་འབད་ཚུགས་པས། ཏེ་ཨ་ལུ་གི་རིག་རྩལ་འདི་ཚུ་གནམ་མེད་ས་མེད་ལེ་ཤ་ར་ཡར་རྒྱས་འགྱོ་ནི་མས་ཟེར་མནོཝ་མས་ལགས། ཏེ་འདི་ཐོག་ཁར་ཁོང་འདི་ཚུ་གི་སྤོབས་ཀྱི་ཐོག་ལས་འབད་རུང་ར་ད་ཨ་ལུ་འདི་ཚུ་ད་རེས་ནངས་པ་ན་གཞོན་འདི་ཚུ་སྤོབས་འདི་གནམ་མེད་ས་མེད་ཁག་ཆེ། ཏེ་མི་འདི་ཚུ་གི་གདོང་ཁར་འོང་སྟེ་ཨ་ནི་ཏེ་སྤོབས་འདི་ཚུ་གནམ་མེད་ས་མེད་བཏང་ནི་གི་དེ་ལས་རིག་རྩལ་བློ་སླབ་ཐངས་འདི་ཚུ་ཏེ་ཨ་ནི་གི་གོ་སྐབས་ཅིག་ཐོབ་པས་ཟེར་མནོཝ་མས་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་འཁྲབ་སྟོན་གྱི་འགྲན་བསྡུར་འདི་སྤྱི་ལོ་2017ལས་འགོ་བཙུགས་ཡོད་རུང་ཤུལ་ལས་ནད་ཡམས་ཐོན་ཏེ་ལས་རིམ་འདི་འཕྲོ་མཐུད་དེ་འགོ་འདྲེན་འཐབ་མ་ཚུགས་ཟེར་ཨིན་མས། ཏེ་འཁྲབ་སྟོན་འདི་གིས་སྦེ་སློབ་ཕྲུག་ཚུ་ལུ་བློ་སླབ་ནི་གི་རིག་རྩལ་དང་སྤོབས་བཏང་ནི་མནོ་བསམ་བཏང་ཐངས་དང་ལམ་སྲོལ་གྱི་སྐོར་ལས་ཧ་གོ་ནི་དེ་བཟུམ་སྦེ་གཞན་མི་ཁེ་ཕན་ཚུ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ད་རེས་ཇ་པཱན་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་ཏེ་སྨན་ཁང་ནང་ལས་ཐོན་མི་གི་ཕྱགས་སྙིགས་ཚུ་བསྡུ་ལེན་འབད་ནིའི་དོན་ལུ་སྣུམ་འཁོར་ལྔ་ཐོབ་ནུག། ཏེ་སྣུམ་འཁོར་འདི་ཚུ་ཡང་ཐིམ་ཕུག་དང་དགེ་ལེགས་ཕུག་དབང་འདུས་ཕོ་བྲང་དང་མོང་སྒར་དེ་ལས་ཕུན་ཚོགས་གླིང་ཁྲོམ་སྡེ་ཚུ་ནང་གསོ་བ་དང་འབྲེལ་བའི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནིའི་དོན་ལུ་བཏང་ནི་ཨིན་མས། ཏེ་ལས་རིམ་འདི་ནད་ཡམས་ཀྱི་ཤུལ་རྒྱལ་ཁབ་ནང་གསོ་བའི་ལམ་ལུགས་ཡར་དྲག་བཏང་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་2ཀྱི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ད་རུང་ལས་འགུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་ཁབ་དང་གཞན་མི་ཅ་ཆས་ཚུ་བཙོང་ནི་གི་འཕྲུལ་ཆས་དང་ཏེ་ཕྱགས་སྙིགས་ཉུང་སུ་སྦེ་བཟོ་ནི་གི་འཕྲུལ་ཆས་དེ་ལས་པར་ཆས་སི་སི་ཊི་བི་དང་ཏེ་ཉེན་སྲུང་གི་ཅ་ཆས་ཚུ་གི་རྒྱབ་སྐྱོར་འབད་ནུག། དེ་བཟུམ་སྦེ་ཕྱགས་སྙིགས་བསྡུ་མི་དང་ཕྱགས་སྙིགས་དང་འབྲེལ་བའི་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཡང་བྱིན་ཡོདཔ་ཨིན་མས། ལོ་10ལྷགཔ་ཅིག་གི་ཧེ་མ་མི་30མ་ལངམ་ཅིག་གིས་ཁ་བསྡོམས་ཞིནམ་ལས་ཏེ་ཁས་བླངས་ཀྱི་ཞབས་ཏོག་བྱིན་ཏེ་མི་སྡེ་ལུ་ཕན་བཏགས་ནི་གི་རྩིས་རྐྱབ་སྟེ་Rotary Club of Thimphu ཟེར་མི་གི་ཚོགས་ཕྲན་འདི་འགོ་བཙུགས་ནུག། ཏེ་ཚོགས་ཕྲན་འདི་གི་ལཱ་ཚུ་ཡང་གསོ་བ་དང་ཤེས་རིག་དེ་ལས་སོ་ནམ་གྱི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་འབད་ཡོདཔ་ཨིན་མས། ཏེ་ཚོགས་ཕྲན་འདི་སྤྱི་ལོ་2012ལུ་འགོ་བཙུགས་ཞིནམ་ལས་ཚུར་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་ལས་འགུལ་ཁག་100ལྷགཔ་ཅིག་ལུ་རྒྱབ་སྐྱོར་ཚུ་འབད་ནུག། ཏེ་ཚོགས་ཕྲན་འདི་གིས་རྒྱལ་སྤྱིའི་མཉམ་རོགས་ཚུ་ལས་རྒྱབ་སྐྱོར་འཚོལ་ནི་གི་དོན་ལུ་Bhutan Rotary Conference ཟེར་མི་གི་ཞལ་འཛོམས་ཅིག་རྒྱལ་ས་ལུ་སྦེ་ཚོགས་ཡོདཔ་ད་ཏེ་ཁ་ཉིནམ་མཇུག་བསྡུ་མི་ཉིནམ་གསུམ་གྱི་ཞལ་འཛོམས་དེ་ནང་བལ་པོ་དང་ཨོསི་ཊེ་ལི་ཡ་ཏེ་ཡུ་ཀེ་དང་བེལ་ཇི་ཡམ་ཚུ་ལས་རོ་ཊ་རི་ཚོགས་ཕྲན་གྱི་འཐུས་མི་30ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན། Rotary Club of Thimphu ཟེར་མི་ཚོགས་ཕྲན་ནང་ད་རེས་འཐུས་མི་28ཡོད་མི་ཚུ་གིས་ལས་འགུལ་ཁག་ཚུ་གུ་ལཱ་འབད་དོ་ཡོདཔ་ཨིན་མས། ཚོགས་ཕྲན་གྱི་གཙོ་འཛིན་ཚེ་དབང་རིག་འཛིན་དང་འཁྲིལ་བ་ཅིན་ལས་འགུལ་ལེ་ཤ་ཡོད་པའི་གྲས་ལས་ས་གནས་ཁག་ལུ་གསང་སྤྱོད་རྐྱབ་མི་དང་སློབ་གྲྭ་ཚུ་ནང་འཐུང་ཆུ་བཀྲམ་མི་དེ་གིས་མི་སྡེ་ནང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཚོགས་ཕྲན་དེ་གིས་ཆུ་ཁ་རྫོང་ཁག་གི་བོང་སྒོ་དང་སྐྱེ་ཐོག་ཁ་ལུ་ཁྱིམ་གུང་པ་95དེ་ཅིག་ལུ་གསང་སྤྱོད་ཚུ་རྐྱབ་བྱིན་ཡོདཔ་མ་ཚད་སློབ་གྲྭ་ཚུ་ནང་ལས་ཕར་འཐུང་ཆུ་བཀྲམ་ཡོདཔ་ཨིན་མས། རོ་ཊ་རི་འདི་མ་པ་ང་བཅས་མི་སེར་ལུ་རྒྱབ་སྐྱོར་འབད་ནི་གི་ཨིན་ལགས། མི་སེར་ཉམ་ཆུང་ཚུ་ཁོང་ཆ་རོགས་མ་ཐོབ་ག་ནི་འབད་མ་ཚུགས་མི་ཚུ་ལུ་རྒྱབ་སྐྱོར་འབད་ཁོང་ཡར་འཐུ་ནི་གི་དོན་ལས་ཨིན། འདི་མ་པ་ར་མི་ལུ་ཆ་རོགས་འབད་ནི་གི་དོན་ལས་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་སློབ་གྲྭ་ཚུ་ནང་Sky Hydrant Filtration System ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་བཙུགས་མི་དེ་གིས་ཕན་སྦོམ་སྦེ་ཐོགས་ཏེ་ཡོད་ཟེར་བཤད་ཅི། ཨ་ནི་སི་ཀུལ་ཚུ་ནང་ལུ་ང་བཅས་ཀྱི་ཆུ་གི་safe drinking water ཨ་ནི་སི་ཀའི་ཧའི་ཌྲེནཊ་ཕིལ་ཊར་བཙུགས་བཅུག་མི་དེ་གནམ་མེད་ས་མེད་ཁག་ཆེཝ་ཅིག་ཨིན་ཟེར་ཞུ་ནི། ཨ་ནི་ཕིལ་ཊར་བཙུགས་ཞིནམ་ལས་སི་ཀུལ་ཚུ་ནང་ལུ་ཨ་ལུ་ཚུ་ཡང་ནདཔ་མ་ཐོན། སི་ཀུལ་ནང་ལུ་ལེགས་ཤོམ་སྦེ་འགྱོ། དེ་གནམ་མེད་ས་མེད་ཕན་ཐོགས་ཅི་ཟེར་སླབ་མས། ཨེ་ཇུ་ཀེ་ཤཱན་མི་ནིསི་ཊི་གིས་གནམ་མེད་ས་མེད་སྦོམ་སྦེ་ཨེག་ནོ་ལེཇ་འབད། ཨ་ནི་ལེགས་ཤོམ་ཡར་སོ་ཡི་ཟེར་ནི། ཨ་ནི་གཉིས་ལགས་ཁག་ཆེ་ཤོས་ར། Rotary Club of Thimphu འདི་ཇ་ཡ་རཱ་ཇི་ཡ་ལཀཤ་མི་ཤཱ་གིས་Rotary International ལས་གནང་བ་ལེན་ཞིནམ་ལས་འགོ་བཙུགས་ནུག། I think the project that is the community. ད་རེས་ང་བཅས་ཀྱིས་ལས་འགུལ་ཚུ་གི་སྐོར་ལས་ཧ་གོ་ཡི། འདི་ཡང་ཨ་ལུ་ཚུ་ལུ་འཐུང་ཆུ་བཀྲམ་ནི་དང་གསོ་བ་གི་ཐད་ལུ་ཅ་ཆས་བཀྲམ་ནི་ཚུ་ཨིན་མས། ཏེ་རོ་ཊ་རི་ཚོགས་ཕྲན་བརྒྱུད་དེ་ང་བཅས་ཀྱིས་ད་རེས་བ་དྲག་སྦེ་འབད་ཚུགས། So we can do much more than what we have done. ཞལ་འཛོམས་ཉིནམ་དང་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཡང་བྱོན་ཡོདཔ་ལས་འབྲུག་ལུ་སོ་ནམ་དང་གསོ་བ་ཤེས་རིག་དང་གཙང་སྦྲ་དེ་ལས་དབུལ་ཕོངས་མར་ཕབ་ཚུ་བརྩིས་ཏེ་གོང་འཕེལ་གྱི་ལས་རིམ་ཚུ་ལུ་རྒྱབ་སྐྱོར་འབད་དེ་ཡོད་མི་རོ་ཊ་རི་ཚོགས་ཕྲན་གྱི་འཐུས་མི་ཆ་མཉམ་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། ཚོགས་ཕྲན་འདི་གིས་ཐིམ་ཕུག་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལུ་ཡུ་ཨེསི་ཌོ་ལར་20000གནས་པའི་མཐུན་རྐྱེན་ཚུ་བཙུགས་ཏེ་ཆ་རོགས་འབད་ནུག། ད་རུང་ད་ལས་ཕར་ཚོགས་ཕྲན་འདི་གི་ཧོངས་ལས་ལྕང་སྒང་ཁ་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལས་ཡུ་ཨེསི་ཌོ་ལར་12000གནས་པའི་གསང་སྤྱོད་ཚུ་རྐྱབ་ནིའི་འཆར་གཞི་ཡོད་ཟེར་ཨིན་མས། དེ་གིས་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་དོན་ཧིང་གི་སྨན་བཅོས་ཀྱི་དོན་ལུ་ཅ་ཆས་ཚུ་དང་གཞུང་གི་སློབ་གྲྭ་ཚུ་ནང་Sky Hydrant Filtration System ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་ཚུ་བཙུགས་ནི་གི་ལས་འགུལ་ཡོད་ཟེར་ཨིན་མས། ད་རུང་ཚོགས་ཕྲན་འདི་ལུ་ཀུན་གསལ་ཕོ་བྲང་ལུ་ནགས་ཚལ་མེ་ཤོར་ཡོད་ས་ལུ་ལོག་ཤིང་བཙུགས་ནི་གི་དོན་ལུ་སྡེ་ཚན་ཅིག་ལས་གྲོས་འཆར་ཅིག་ཡང་ལྷོད་དེ་ཡོདཔ་ཨིན་མས། ཏེ་ང་བཅས་ལུ་གྲོས་འབུལ་ཅིག་ཕུལ་ཏེ་ཏེ་ཨ་ནི་གི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ང་བཅས་ཀྱིས་གློ་བཱལ་གརཱནཊ་ཟེར་རོ་ཊ་རི་གི་པྲོ་ཇེཀཊ་ཅིག་པྲོ་པོསི་འབད་སྦེ་ཏེ་མ་དངུལ་ཅིག་འཚོལ་དོ་ཟེར་ཞུ་ནི། ཏེ་དེ་ག་ཅི་གི་དོན་ལུ་སྨོ་ཟེར་བ་ཅིན་ད་ང་བཅས་ནཱ་ཀུན་གསལ་ཕོ་བྲང་ལུ་ཤིང་ཨ་ནི་ནགས་ཚལ་མེ་ཚིག་ཚིགཔ་གི་ཤིང་གསརཔ་བཙུགས་ནི་གི་དང་ཏེ་ནགས་ཚལ་གྱི་ཨ་ནི་ཤིང་འདི་ནང་ཆུ་བླུག་ནི་གི་དོན་ལུ་ཏེ་ནཱ་ཕར་ཚུར་ཆུ་མེད་པར་ཆུ་དཀོན་དྲགས་འབད་ནི་དེ་གིས་ང་བཅས་སྤུམ་ལ་གི་ཡར་ཅིག་ཁར་འོག་ལས་སྦེ་ཆུ་ཊེངཀ་བཟོ་སྦེ་ཡར་ལས་མར་པའིཔ་གིས་སྦེ་ཀི་ལོ་མི་ཊར་3་དེ་ཅིག་ཆུ་མར་འབག་འོང་སྦེ་ཀུན་གསལ་ཕོ་བྲང་ལུ་ཆུ་འབག་འོང་ནི་གི་ཨ་ནི་གི་མནོ་བསམ་ཨིན་ཟེར་ཨ་ནི་སླབ་འབད་དོ་ལགས། ད་རེས་འཛམ་གླིང་ནང་རོ་ཊ་རི་ཀ་ལབ་ཟེར་མི་ཚོགས་ཕྲན་466་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་འགོ་ཁྲིད་འབད་མི་BJP་དང་ནེ་ཤ་ནཱལ་ཌེ་མོ་ཀེ་རེ་ཊིཀ་ཨ་ལའི་ཡནསི་ཚོགས་པ་ཚུ་བསྡོམས་ཏེ་རྒྱ་གར་གྱི་སྤྱི་ཚོགས་འོག་མའི་ནང་ལུ་འདེམས་ཁྲི་མང་སུ་ཐོབ་ནུག། ཏེ་དེ་འབདཝ་ལས་རྒྱ་གར་གྱི་ད་གི་ཚུ་དང་འཁྲིལ་བ་ཅིན་བློན་ཆེན་ནཱ་རེན་དྲ་མོ་དི་གིས་གཞུང་བཙུགས་ནི་སྦེ་ཨིནམ་ད་ཏེ་ཁོ་གིས་འགོ་ཁྲིད་འབད་དེ་གཞུང་བཙུགས་མི་དེ་ཡང་ཏེ་ད་རེས་འབདཝ་ད་མཇལཝ་ཅིག་ས་ཐེངས་གསུམ་པ་ཨིན་མས། ཏེ་རྒྱ་གར་གྱི་ཚོགས་ཁང་འོག་མའི་ནང་ལུ་འདེམས་ཁྲི་543་ཡོདཔ་ད་གཞུང་སྐྱོང་གི་གནས་ཡུན་འདི་ལོ་5འི་རིང་ལུ་ཨིན་མས། རྒྱ་གར་གྱི་བཙག་འཐུ་ལྷན་ཚོགས་ཀྱིས་BJP་ཚོགས་པ་གིས་འདེམས་ཁྲི་240་ཐོབ་ཡོདཔ་སྦེ་གསལ་བསྒྲགས་འབད་ཡི། ཨིན་རུང་གཞུང་བཙུགས་ནི་གི་དོན་ལུ་འདེམས་ཁྲི་272་ཐོབ་དགོཔ་ལས་BJP་གི་ཚོགས་པ་ལུ་NDA་ཚོགས་པ་ཚུ་གིས་རྒྱབ་སྐྱོར་འབད་དེ་གཞུང་བཙུགསཔ་ཨིན་མས། ཏེ་BJP་གི་ཚོགས་པ་གིས་སྤྱི་ལོ་2019་ལུ་འདེམས་ཁྲི་303་དང་2014་ལུ་འདེམས་ཁྲི་282་ཐོབ་ནུག། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་འདི་ཀོང་གྲེསི་ཚོགས་པ་ཨིནམ་ད་ཚོགས་པ་འདི་གིས་འདེམས་ཁྲི་99་ཐོབ་ཡོདཔ་ཨིན་མས། ཨིན་རུང་ཧེ་མའི་བཙག་འཐུ་གི་སྐབས་འདེམས་ཁྲི་52་ལས་བརྒལ་ཐོབ་མ་ཚུགས་པས། ཏེ་འཛམ་གླིང་ནང་ལུ་དམངས་གཙོའི་རིང་ལུགས་སྦོམ་ཤོས་ཅིག་ཨིན་མི་ད་རེས་ཀྱི་རྒྱ་གར་གྱི་བཙག་འཐུ་ནང་མི་ས་ཡ་640་ལྷགཔ་ཅིག་གིས་ཚོགས་རྒྱན་བཙུགས་ནུག། ཚོགས་རྒྱན་དེ་ཡང་ཧེ་མའི་ཟླཝ་གི་སྤྱི་ཚེས་19་ལས་ད་རེས་ཀྱི་ཟླཝ་གི་སྤྱི་ཚེས་1་ཚུན་གོ་རིམ་བདུན་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་རྒྱ་གར་གྱི་བཙག་འཐུ་མཇུག་བསྡུ་ཡོད་མི་དང་བསྟུན་བློན་ཆེན་ཚེ་རིང་སྟོབས་ཀྱིས་གཙོས་ཏེ་འཛམ་གླིང་གི་དབུ་ཁྲིདཔ་ཚུ་གིས་མི་སྡེ་བརྡ་བརྒྱུད་ནང་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་བཀྲ་ཤིས་ལེགས་སྨོན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4་པའི་གནམ་གང་གཟའ་པ་སངས་ལུ་དྲོ་པ་ཆུ་ཚོད་6་དང་སྐར་མ་49་ལས་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་བརྒྱ་ཕུལ་ནི། རྒྱལ་བའི་གསུང་རབ་ལྷག་ནི་དང་གནམ་གྱི་སྟོང་མཆོད་བཏང་ནི། ཁྱིམ་གསར་པའི་ནང་འཛུལ་ནི། གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི། ཆ་བགོ་རྐྱབ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་ཏེ་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4་དང་སྐར་མ་1་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་1་གཟའ་སྤེནམ་ལུ་དྲོ་པ་ཆུ་ཚོད་6་དང་སྐར་མ་49་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལོ་ལྟར་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བྲིན་ཚོང་གི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་17་གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རིས་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890ཀླད་ཀོར་དང་771589001751000100ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་དང་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ ཏེ་ཚེ་རིང་སུ་ཅིག་ད་སྐྱེས་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ནི་འབད་ས་ཅིག་རུང་རིང་ད་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པ་སྦེ། རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་བ། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་སྦ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གི་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིགས་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་ དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་ནི་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་དྲིལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅི་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག་པ། ལག་འཛུལ་ཟེར་ད་རོ་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་འོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུ་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ། དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་འཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་ཅིག་ཁུམ། སྐོར་ར་ཚར་ཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་བྱི་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་ སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་སྐབས་ལུ་ཤ་ཁྲག་དང་མ་འདྲེས་ནི་དེ་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་དེ་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བེེ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ། གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལུས་པ་ཅིན་ཚང་མ། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚ་སྦེ་ཏེ་ལྟོ་ཅིག་སྤུས་ཚ་སྦེ་ ཆུམ་ཐོནམ་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཤིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ཨིན། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་མགྲིན་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1762155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། འདི་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890-77175190-17510010ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། ཀེ་སི་བི། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཐིམ་ཕུག་ལུ་རྒྱལ་ཡོངས་གནས་ཚད་ཀྱི་འཁྲབ་སྟོན་འགྲན་བསྡུར་འདི་ལོག་སྟེ་ར་འགོ་བཙུགས་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་མི་འདི་ལུ་བཀྲ་ཤིས་ལེགས་སྨོན་ཞུ་ནུག། ད་གནས་ཚུལ་ཁ་གསལ། ཁ་ཙ་མི་དབང་རྒྱལ་བཙུན་མཆོག་དགུང་ལོ་34བཞེས་པའི་འཁྲུངས་སྐར་དུས་སྟོན་གྱི་ཉིནམ་བརྩི་སྲུང་དང་གཅིག་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཐིམ་ཕུག་ལུ་རྒྱལ་ཡོངས་གནས་ཚད་ཀྱི་འཁྲབ་སྟོན་འགྲན་བསྡུར་འདི་ལོག་སྟེ་ར་འགོ་བཙུགས་ནུག། ཏེ་འཁྲབ་སྟོན་འདི་ཡང་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གི་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལུ་ཨིན་མས། ཏེ་དུས་ཅི་ལས་འགོ་བཙུགས་ཏེ་ད་ལས་ཕར་འཁྲབ་སྟོན་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། མོ་ཏི་ཐང་འབྲིང་རིམ་སློབ་གྲྭ་གོང་མ་གིས་ཁ་ཙ་འགོ་བཙུགས་མི་དང་བསྟུན་ཞོན་ཨ་ནུ་ཝི་གིས་བྲིས་མི་Episode in the Life of an Author ཟེར་མི་འདི་གི་སྐོར་འཁྲབ་སྟོན་འབད་ནུག། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ད་རུང་རྫོང་ཁག་དང་ཁྲོམ་སྡེ་ཚུ་ནང་ལས་འཁྲབ་སྟོན་49གདམ་ཁ་རྐྱབ་སྟེ་ཡོད་མི་ཚུ་དབྱེ་ཞིབ་འབད་དེ་དེ་ནང་ལས་དྲག་ཤོས་གསུམ་གདམ་ཁ་རྐྱབ་སྟེ་དངུལ་རྐྱང་གི་གསོལ་རས་བྱིན་ནི་ཟེར་ཨིན་མས། དེ་ཡང་ཨང་དང་པ་ལུ་དངུལ་ཀྲམ་འབུམ་1དང་ཨང་གཉིས་པ་ལུ་དངུལ་ཀྲམ་75,000་དེ་ལས་ཨང་གསུམ་པ་ལུ་དངུལ་ཀྲམ་50,000བྱིན་ནི་སྦེ་འདུག། ཏེ་འཁྲབ་སྟོན་ཚུ་ཡང་གློག་བརྙན་ཚོགས་པ་དང་ལམ་སྲོལ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་མི་སྐུ་དཔོན་གསུམ་གྱིས་དབྱེ་ཞིབ་འབད་ནི་ཨིན་མས། ཁོང་གིས་འགོ་འདྲེན་འཐབ་ནི་གི་འདི་དབྱིན་ཟླ་4པ་ལས་འགོ་བཙུགས། ཏེ་ད་ལྟོ་འབདཝ་ད་ལུ་ཨ་ནི་རྒྱལ་བཙུན་གྱི་འཁྲུངས་སྐར་དུས་སྟོན་དང་བརྩི་སྲུང་ཞུ་སྦེ་ཏེ་ད་མཇུག་བསྡུ་ནི་གི་འདི་དབྱིན་ཟླ་7པ་མཇུག་ཁམས་ལུ་མཇུག་བསྡུ་ཚུགསཔ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། འཁྲབ་སྟོན་རེ་ནང་ཨིང་ལིཤ་གི་ཁ་སྐད་ནང་དུས་ཡུན་རིང་ཤོས་སྐར་མ་90འབད་མི་ཧེ་མའི་ལུགས་སྲོལ་དང་ད་རེས་ནངས་པའི་འཁྲབ་སྲུང་ཐུང་ཀུ་ཚུ་ཚུད་དགོཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་སང་ཕོད་ལས་འཁྲབ་སྟོན་འདི་རྫོང་ཁ་གི་ཁ་སྐད་ནང་སྦེ་འགྲན་བསྡུར་འབད་འོང་ཟེར་ཨིན་མས། དེ་དང་གཅིག་ཁར་འཁྲབ་སྟོན་ནང་གྲལ་ཁར་གཏོགས་མི་སློབ་དཔོན་དང་སློབ་ཕྲུག་ཚུ་གིས་སླབ་མིའི་ནང་སློབ་ཕྲུག་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་དང་རིག་རྩལ་གོང་འཕེལ་གཏང་ནི་ལུ་ཕན་ཐོགས་འདུག་ཟེར་བཤད་ཅི། ཨ་ནི་བཟུམ་ལས་རིམ་འདི་ག་ར་སྦེ་ཚོརཝ་མས་ཟེར་བ་ཅིན་སྨོ་ལགས། ང་རའི་སློབ་ཕྲུག་ངོ་མ་ཤེས་མི་འདི་ཚུ་དང་གཅིག་ཁར་ཏན་ཏན་འཐབ་ཚུགས་པས། ཏེ་ཁོང་དང་གཅིག་ཁར་ཨ་ཙི་ཅིག་ཧ་ལམ་ར་ངོ་ཤེསཔ་བཟོ་ཚུགས་པས་ལགས། གཞན་འདི་ང་གིས་ངོ་མ་ཤེས་མི་འདི་ཚུ་ངོ་ཤེསཔ་བཟོ་ཚུགས། གནམ་མེད་ས་མེད་ཊརསཊ་དང་འདི་ཚུ་བིལཌ་འབད་ཚུགས་པས། ཏེ་ཨ་ལུ་གི་རིག་རྩལ་འདི་ཚུ་གནམ་མེད་ས་མེད་ལེ་ཤ་ར་ཡར་རྒྱས་འགྱོ་ནི་མས་ཟེར་མནོཝ་མས་ལགས། ཏེ་འདི་ཐོག་ཁར་ཁོང་འདི་ཚུ་གིས་སྤོབས་ཀྱི་ཐོག་ལས་འབད་རུང་ར་ད་ཨ་ལུ་འདི་ཚུ་ད་རེས་ནངས་པ་ནཱ་ན་གཞོན་འདི་ཚུ་སྤོབས་འདི་གནམ་མེད་ས་མེད་ཁག་ཆེ། ཏེ་མི་འདི་ཚུ་གི་གདོང་ཁར་འོང་སྟེ་ཨ་ནི་ཏེ་སྤོབས་འདི་ཚུ་གནམ་མེད་ས་མེད་བཏང་ནི་གི་དེ་ལས་རིག་རྩལ་བློ་སླབ་ཐངས་འདི་ཚུ་ཏེ་ཨ་ནི་གི་གོ་སྐབས་ཅིག་ཐོབ་པས་ཟེར་མནོཝ་མས་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་འཁྲབ་སྟོན་གྱི་འགྲན་བསྡུར་འདི་སྤྱི་ལོ་2017ལས་འགོ་བཙུགས་ཡོད་རུང་ཤུལ་ལས་ནད་ཡམས་ཐོན་ཏེ་ལས་རིམ་འདི་འཕྲོ་མཐུད་དེ་འགོ་འདྲེན་འཐབ་མ་ཚུགས་ཟེར་ཨིན་མས། ཏེ་འཁྲབ་སྟོན་འདི་གིས་སྦེ་སློབ་ཕྲུག་ཚུ་ལུ་བློ་སླབ་ནི་གི་རིག་རྩལ་དང་སྤོབས་བཏང་ནི་མནོ་བསམ་བཏང་ཐངས་དང་ལམ་སྲོལ་གྱི་སྐོར་ལས་ཧ་གོ་ནི་དེ་བཟུམ་སྦེ་གཞན་མི་ཁེ་ཕན་ཚུ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ད་རེས་ཇ་པཱན་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་ཏེ་སྨན་ཁང་ནང་ལས་ཐོན་མི་གི་ཕྱགས་སྙིགས་ཚུ་བསྡུ་ལེན་འབད་ནི་གི་དོན་ལས་སྣུམ་འཁོར་ལྔ་ཐོབ་ནུག། ཏེ་སྣུམ་འཁོར་དེ་ཚུ་ཡང་ཐིམ་ཕུག་དང་དགེ་ལེགས་ཕུག་དབང་འདུས་ཕོ་བྲང་དང་མོང་སྒར་དེ་ལས་ཕུན་ཚོགས་གླིང་ཁྲོམ་སྡེ་ཚུ་ནང་ལུ་གསོ་བ་དང་འབྲེལ་བའི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལུ་བཏང་ནི་ཨིན་མས། ལས་རིམ་དེ་ཡང་ནད་ཡམས་ཀྱི་ཤུལ་ལས་རྒྱལ་ཁབ་ནང་གསོ་བའི་ལམ་ལུགས་ཡར་དྲག་གཏང་ནི་གི་དོན་ལས་ཏེ་ཡུ་ཨེསི་ཌོ་ལར་ས་ཡ་2ཀྱི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ད་རུང་ལས་འགུལ་དེ་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་ཁབ་དང་གཞན་མི་ཅ་ཆས་ཚུ་བཙོང་ནི་གི་འཕྲུལ་ཆས་དང་ཏེ་ཕྱགས་སྙིགས་ཉུང་སུ་སྦེ་བཟོ་ནི་གི་འཕྲུལ་ཆས་དེ་ལས་པར་ཆས་སི་སི་ཊི་བི་དང་ཏེ་ཉེན་སྲུང་གི་ཅ་ཆས་ཚུ་གི་རྒྱབ་སྐྱོར་འབད་ནུག། དེ་བཟུམ་སྦེ་ཕྱགས་སྙིགས་བསྡུ་མི་དང་ཏེ་ཕྱགས་སྙིགས་དང་འབྲེལ་བའི་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཡང་བྱིན་ཡོདཔ་ཨིན་མས། ལོ་10ལྷགཔ་ཅིག་གི་ཧེ་མ་མི་30མ་ལངམ་ཅིག་ཁ་བསྡོམས་ཞིནམ་ལས་ཏེ་ཁས་བླངས་ཀྱི་ཞབས་ཏོག་བྱིན་ཏེ་མི་སྡེ་ལུ་ཕན་བཏགས་ནི་གི་རྩིས་རྐྱབ་སྟེ་ཏེ་Rotary Club of Thimphu ཟེར་མི་ཚོགས་ཕྲན་འདི་འགོ་བཙུགས་ནུག། ཏེ་ཚོགས་ཕྲན་འདི་གིས་ལཱ་ཚུ་ཡང་གསོ་བ་དང་ཤེས་རིག་དེ་ལས་སོ་ནམ་གྱི་ལས་སྡེ་ཚུ་ནང་ལུ་གཙོ་བོ་བཏོན་ཏེ་འབད་ཡོདཔ་ཨིན་མས། ཏེ་ཚོགས་ཐེངས་འདི་སྤྱི་ལོ་2012ལུ་འགོ་བཙུགས་ཞིནམ་ལས་ཚུར་ཏེ་དངུལ་ཀྲམ་ས་ཡ་400ལྷགཔ་ཅིག་གནས་པའི་ལས་འགུལ་ཁག་100ལྷགཔ་ཅིག་ལུ་རྒྱབ་སྐྱོར་ཚུ་འབད་ནུག། ཏེ་ཚོགས་ཐེངས་འདི་གིས་རྒྱལ་སྤྱིའི་མཉམ་རོགས་ཚུ་ལས་རྒྱབ་སྐྱོར་ཚུ་འཚོལ་ནི་གི་དོན་ལས་བྷུ་ཊཱན་རོ་ཊ་རི་ཀོན་ཕ་རེནསི་ཟེར་མི་གི་ཞལ་འཛོམས་ཅིག་རྒྱལ་ས་ལུ་སྦེ་ཚོགས་ཡོདཔ་ད་ཁ་ཉིནམ་མཇུག་བསྡུ་མི་ཉིནམ་གསུམ་གྱི་ཞལ་འཛོམས་འདི་ནང་བལ་པོ་དང་ཨོསི་ཊེ་ལི་ཡ་ཡུ་ཀེ་དང་བེལ་ཇི་ཡམ་ཚུ་ལས་ཏེ་རོ་ཊ་རི་ཚོགས་ཐེངས་ཀྱི་འཐུས་མི་30ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། Rotary Club of Thimphu ཟེར་མི་ཚོགས་ཐེངས་ནང་ད་རེས་འཐུས་མི་28ཡོད་མི་ཚུ་གིས་ལས་འགུལ་ཁག་ཚུ་གུ་ལཱ་འབད་དོ་ཡོདཔ་ཨིན་མས། ཚོགས་ཐེངས་ཀྱི་གཙོ་འཛིན་ཚེ་དབང་རིག་འཛིན་དང་འཁྲིལ་བ་ཅིན་ལས་འགུལ་ལེ་ཤ་ཡོད་པའི་གྲས་ལས་ས་གནས་ཁག་ལུ་གསང་སྤྱོད་རྐྱབ་མི་དང་སློབ་གྲྭ་ཚུ་ནང་འཐུང་ཆུ་བཀྲམ་མི་འདི་གིས་མི་སྡེ་ནང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཚོགས་ཐེངས་འདི་གིས་ཆུ་ཁ་རྫོང་ཁག་གི་བོང་སྒོ་དང་སྐྱེ་ཏོག་ཁ་ལུ་ཁྱིམ་གུང་པ་95དེ་ཅིག་ལུ་གསང་སྤྱོད་ཚུ་རྐྱབ་བྱིན་ཡོདཔ་མ་ཚད་སློབ་གྲྭ་ཚུ་ནང་ལས་ཕར་འཐུང་ཆུ་བཀྲམ་ཡོདཔ་ཨིན་མས། རོ་ཊ་རི་འདི་མ་པ་ང་བཅས་མི་སེར་ལུ་རྒྱབ་སྐྱོར་འབད་ནི་གི་ཨིན་ལགས། མི་སེར་ཉམ་ཆུང་ཚུ་ཁོང་ཆ་རོགས་མ་ཐོབ་ག་ནི་འབད་མ་ཚུགས་མི་ཚུ་ལུ་རྒྱབ་སྐྱོར་འབད་ཁོང་ཡར་འཐུ་ནི་གི་དོན་ལས་ཨིན། ཏེ་མ་པ་ར་མི་ལུ་ཆ་རོགས་འབད་ནི་གི་དོན་ལས་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་སློབ་གྲྭ་ཚུ་ནང་Sky Hydrant Filtration System ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་བཙུགས་མི་དེ་གིས་ཕན་སྦོམ་སྦེ་ཐོགས་ཏེ་ཡོད་ཟེར་བཤད་ཅི། ཨ་ནི་སི་ཀུལ་ཚུ་ནང་ལུ་ང་བཅས་ཆུ་གི་safe drinking water ཨ་ནི་སི་ཀའི་ཧའི་ཌྲེནཊ་ཕིལ་ཊར་བཙུགས་བཅུག་མི་དེ་གནམ་མེད་ས་མེད་ཁག་ཆེཝ་ཅིག་ཨིན་ཟེར་ཞུ་ནི། ཨ་ནི་ཕིལ་ཊར་བཙུགས་ཞིནམ་ལས་སི་ཀུལ་ཚུ་ནང་ལུ་ཨ་ལུ་ཚུ་ཡང་ནདཔ་མ་ཐོན། སི་ཀུལ་ནང་ལུ་ལེགས་ཤོམ་སྦེ་འགྱོ། ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་སླབ་མས། ཨེ་ཇུ་ཀེ་ཤཱན་མི་ནིསི་ཊི་གིས་གནམ་མེད་ས་མེད་སྦོམ་སྦེ་ཨེག་ནོ་ལེཇ་འབད། ཨ་ནི་ལེགས་ཤོམ་ཡར་སོ་ཡི་ནུག། ཨ་ནི་གཉིས་ལགས་ཁག་ཆེ་ཤོས་ར། Rotary Club of Thimphu འདི་ཇ་ཡ་རཱ་ཇི་ཡ་ལཀཤ་མི་ཤཱ་གིས་རོ་ཊ་རི་ཨིན་ཊར་ནེ་ཤ་ནཱལ་ལས་གནང་བ་ལེན་ཞིནམ་ལས་འགོ་བཙུགས་ནུག། I think the project that is the community. ད་རེས་ང་བཅས་ཀྱིས་ལས་འགུལ་ཚུ་གི་སྐོར་ལས་ཧ་གོ་ཡི། འདི་ཡང་ཨ་ལུ་ཚུ་ལུ་འཐུང་ཆུ་བཀྲམ་ནི་དང་གསོ་བ་གི་ཐད་ལུ་ཅ་ཆས་བཀྲམ་ནི་ཚུ་ཨིན་མས། ཏེ་རོ་ཊ་རི་ཚོགས་ཐེངས་བརྒྱུད་དེ་ང་བཅས་ཀྱིས་ད་རེས་བ་དྲག་སྦེ་འབད་ཚུགས། So we can do much more than what we have done. ཞལ་འཛོམས་ཉིནམ་དང་པའི་ནང་བློན་ཆེན་ཚེ་རིང་སྟོབས་རྒྱས་ཡང་བྱོན་ཡོདཔ་ལས་འབྲུག་ལུ་སོ་ནམ་དང་གསོ་བ་ཤེས་རིག་དང་གཙང་སྦྲ་དེ་ལས་དབུལ་ཕོངས་མར་ཕབ་ཚུ་བརྩིས་ཏེ་གོང་འཕེལ་གྱི་ལས་རིམ་ཚུ་ལུ་རྒྱབ་སྐྱོར་འབད་དེ་ཡོད་མི་རོ་ཊ་རི་ཚོགས་ཐེངས་ཀྱི་འཐུས་མི་ཆ་མཉམ་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། ཚོགས་ཐེངས་འདི་གིས་ཐིམ་ཕུག་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལུ་ཡུ་ཨེསི་ཌོ་ལར་20000གནས་པའི་མཐུན་རྐྱེན་ཚུ་བཙུགས་ཏེ་ཆ་རོགས་འབད་ནུག། ད་རུང་ད་ལས་ཕར་ཚོགས་ཐེངས་འདི་གི་ཧོངས་ལས་ལྕང་སྒང་ཁ་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་དོན་ལས་ཡུ་ཨེསི་ཌོ་ལར་12000གནས་པའི་གསང་སྤྱོད་ཚུ་རྐྱབ་ནིའི་འཆར་གཞི་ཡོད་ཟེར་ཨིན་མས། དེ་གིས་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་དོན་ཧིང་གི་སྨན་བཅོས་ཀྱི་དོན་ལུ་ཅ་ཆས་ཚུ་དང་གཞུང་གི་སློབ་གྲྭ་ཚུ་ནང་སི་ཀའི་ཧའི་ཌྲེནཊ་ཕིལ་ཊེ་ཤཱན་སིསི་ཊེམ་ཟེར་མི་ཆུ་གཙང་ཏོག་ཏོ་བཟོ་ནིའི་འཕྲུལ་ཆས་ཚུ་བཙུགས་ནི་གི་ལས་འགུལ་ཡོད་ཟེར་ཨིན་མས། ད་རུང་ཚོགས་ཐེངས་འདི་ལུ་ཀུན་གསལ་ཕོ་བྲང་ལུ་ནགས་ཚལ་མེ་ཤོར་ཡོད་ས་ལུ་ལོག་ཤིང་བཙུགས་ནི་གི་དོན་ལུ་སྡེ་ཚན་ཅིག་ལས་གྲོས་འཆར་ཅིག་ཡང་ལྷོད་དེ་ཡོདཔ་ཨིན་མས། ཏེ་ང་བཅས་ལུ་གྲོས་འབུལ་ཅིག་ཕུལ་ཏེ་ཏེ་ཨ་ནི་གི་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ང་བཅས་ཀྱིས་གློ་བཱལ་གི་རཱནཊ་ཟེར་རོ་ཊ་རི་གི་པྲོ་ཇེཀཊ་ཅིག་པྲོ་པོསི་འབད་སྦེ་ཏེ་མ་དངུལ་ཅིག་འཚོལ་དོ་ཟེར་ཞུ་ནི། ཏེ་དེ་ག་ཅི་གི་དོན་ལུ་སྨོ་ཟེར་བ་ཅིན་ད་ང་བཅས་ནཱ་ཀུན་གསལ་ཕོ་བྲང་ལུ་ཤིང་ཨ་ནི་ནགས་ཚལ་མེ་འཚིག་འཚིགཔ་གི་ཤིང་གསརཔ་བཙུགས་ནི་གི་དང་ཏེ་ནགས་ཚལ་གྱི་ཨ་ནི་ཤིང་དེ་ནང་ཆུ་བླུགས་ནི་གི་དོན་ལུ་ཏེ་ནཱ་ཕར་ཚུར་ཆུ་མེད་པར་ཆུ་དཀོན་དྲགས་འབད་ནི་དེ་གིས་ང་བཅས་སྤུམ་ལ་གི་ཡར་ཅིག་ཁར་འོག་ལས་སྦེ་ཆུ་ཊེངཀ་བཟོ་སྦེ་ཡར་ལས་མར་པའིཔ་གིས་སྦེ་ཀི་ལོ་མི་ཊར་3དེ་ཅིག་ཆུ་མར་འབག་འོང་སྦེ་ཀུན་གསལ་ཕོ་བྲང་ལུ་ཆུ་འབག་འོང་ནི་གི་ཨ་ནི་གི་མནོ་བསམ་ཨིན་ཟེར་ཨ་ནི་ལཱ་འབད་དོ་ལགས། ད་རེས་འཛམ་གླིང་ནང་རོ་ཊ་རི་ཀ་ལབ་ཟེར་མི་ཚོགས་ཐེངས་466ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་འགོ་ཁྲིད་འབད་མི་བི་ཇེ་པི་དང་ནེ་ཤ་ནཱལ་ཌེ་མོ་ཀེ་རེ་ཊིག་ཨ་ལའི་ཡནསི་ཚོགས་པ་ལུ་ཚོགས་པ་ཚུ་བསྡོམས་ཏེ་ཏེ་རྒྱ་གར་གྱི་སྤྱི་ཚོགས་འོག་མའི་ནང་ལུ་འདེམས་ཁྲིད་མང་སུ་ཐོབ་ནུག། ཏེ་དེ་འབདཝ་ལས་རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་བློན་ཆེན་ན་རེན་དྲ་མོ་དི་གིས་གཞུང་ཚོགས་ནི་སྦེ་ཨིནམ་ད་ཏེ་ཁོ་གིས་འགོ་ཁྲིད་འབད་དེ་གཞུང་ཚོགས་མི་དེ་ཡང་ད་རེས་འབདཝ་ད་མཇལཝ་མཇལ་ས་ར་ཐེངས་གསུམ་པ་ཨིན་མས། ཏེ་རྒྱ་གར་གྱི་ཚོགས་ཁང་འོག་མའི་ནང་ལུ་འདེམས་ཁྲི་543ཡོདཔ་ད་གཞུང་སྐྱོང་གི་གནས་ཡུན་འདི་ལོ་5འི་རིང་ལུ་ཨིན་མས། རྒྱ་གར་གྱི་བཙག་འཐུ་ལྷན་ཚོགས་ཀྱིས་བི་ཇེ་པི་ཚོགས་པ་གིས་འདེམས་ཁྲི་240ཐོབ་ཡོདཔ་སྦེ་གསལ་བསྒྲགས་འབད་ཡི། ཨིན་རུང་གཞུང་ཚོགས་ནི་གི་དོན་ལུ་འདེམས་ཁྲི་272ཐོབ་དགོཔ་ལས་བི་ཇེ་པི་གི་ཚོགས་པ་ལུ་ཨེན་ཌི་ཨེ་ཚོགས་པ་ཚུ་གིས་རྒྱབ་སྐྱོར་འབད་དེ་གཞུང་ཚོགསཔ་ཨིན་མས། ཏེ་བི་ཇེ་པི་གི་ཚོགས་པ་གིས་སྤྱི་ལོ་2019ལུ་འདེམས་ཁྲི་303དང་2014ལུ་འདེམས་ཁྲི་282ཐོབ་ནུག། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་འདི་ཀོང་གྲེསི་ཚོགས་པ་ཨིནམ་ད་ཚོགས་པ་འདི་གིས་འདེམས་ཁྲི་99ཐོབ་ཡོདཔ་ཨིན་མས། ཨིན་རུང་ཧེ་མའི་བཙག་འཐུ་གི་སྐབས་འདེམས་ཁྲི་52ལས་བརྒལ་ཐོབ་མ་ཚུགས་པས། ཏེ་འཛམ་གླིང་ནང་ལུ་དམངས་གཙོའི་རིང་ལུགས་སྦོམ་ཤོས་ཅིག་ཨིན་མི་ད་རེས་ཀྱི་རྒྱ་གར་གྱི་བཙག་འཐུ་ནང་མི་ས་ཡ་640ལྷགཔ་ཅིག་གིས་ཚོགས་རྒྱན་བཙུགས་ནུག། ཚོགས་རྒྱན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་19ལས་ད་རེས་ཀྱི་ཟླཝ་གི་སྤྱི་ཚེས་1ཚུན་གོ་རིམ་ལྡན་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་རྒྱ་གར་གྱི་བཙག་འཐུ་མཇུག་བསྡུ་ཡོད་མི་དང་བསྟུན་བློན་ཆེན་ཚེ་རིང་སྟོབས་ཀྱིས་རྩིས་ཏེ་འཛམ་གླིང་གི་དབུ་ཁྲིདཔ་ཚུ་གིས་མི་སྡེ་བརྡ་བརྒྱུད་ནང་ལུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་བཀྲ་ཤིས་ལེགས་སྨོན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཐིམ་ཕུག་ལུ་རྒྱལ་ཡོངས་གནས་ཚད་ཀྱི་འཁྲབ་སྟོན་འགྲན་བསྡུར་འདི་ལོག་སྟེ་ར་འགོ་བཙུགས་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་མི་འདི་ལུ་བཀྲ་ཤིས་ལེགས་སྨོན་ཞུ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ལྷོ་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་གནམ་གང་གཟའ་པ་སངས་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་མར་ངོའི་དུས་གཟའ་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་ཇ་ཕུལ་ནི། རྒྱལ་བའི་གསུང་རབ་ལྷག་ནི་དང་གནམ་གྱི་སྟོང་མཆོད་བཏང་ནི། ཁྱིམ་གསར་པའི་ནང་འཛུལ་ནི། གོ་གནས་གསར་བསྐོ་འབད་ནི། ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་འཛུམ་དུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་1ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་1གཟའ་སྤེནམ་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལོ་ལྟར་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི། རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི། བཤད་གྲྭ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། མགྱོནམ་སྐྱེལ་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་མགྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་ རྒྱལ་སྤྱི་ལུ་ངོས་ལེན་ཡོད་པའི་སྒྲ་ལྡན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589ཀླད་ཀོར་དང་ 7711589ཀླད་ཀོར་17510001ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་འདི་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་ཏེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་འདི་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རིས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གིས་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་གསུམ་གྱིས་ད་རིས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསལ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གིས་སྦེ་ཏེ་ང་བཅས་འབོ་གནང་སྟེ་གིས་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨེ་ཤེ་ཡ་རྣམ་རྒྱལ་གྱི་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་འདི་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འདི་གིས་སྦེ་ཏེ་ཕྱག་ཕྱིད་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གིས་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གིས་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨེ་ཤེ་ཡ་རྣམ་རྒྱལ་གྱི་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱིད་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོ་གཅིག་ལོ་གཅིག་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཁོང་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཁོང་ལས་ཐབས་ཤེས་བཏོན་ཏེ་གིས་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཁོང་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་ཞིནམ་དེ་གིས་སྦེ་དེ་སྦེ་དེ་ལས་ང་བཅས་རྒྱབ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གིས་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱབ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལས་མར་ལུ་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙུག་སྡེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཁོང་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་ཞིནམ་དེ་གིས་སྦེ་ཏེ་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ལྷན་སྡེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་དེས་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་ཡར་འབག་མི་དེས་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་རེཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་ཡང་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གིས་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་ད་རུང་ར་འབད་དེ་གིས་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་རྒྱབ་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་དེས་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་ཡང་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་སྐུ་གསུང་འདི་མ་བཏུབ་བཏུབ་སྦེ་གནང་སྦེ་ཏེ་འདི་རྒྱབ་མི་ཐོབ་དབང་གི་ཡོད་མི་གི་ ཏེ་ཉེས་འཛུགས་ཅན་འདི་ནང་ལུ་ཐོབ་ལོང་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་པ་ར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་དེ་གིས་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་རྒྱ་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་ལུ་ཁོང་ཁ་ཐུག་ལས་ཏེ་ཡར་ཁོང་གིས་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་དེ་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་དེ་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་དེ་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་དེ་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་པ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་ང་ར་གིས་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་བཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་གྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་ཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གི་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གི་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བོ་གཉིས་ཀྱི་བར་ན་ཁ་སླབ་སྟེ་གི་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དྲི་ཚད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གི་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར། ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར། འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་ཅིག་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག་ ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གིས་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོག་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར་ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གིས་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་བའི་ཞོར་ད་རེས་ཞབས་ཏོག་ཚུ་ཕུལ་ཏེ་གིས་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་དེ་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཆེ་བ་འོང་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཆེ་བ་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱིས་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཆེ་སྦེ་འགྱོཝ་ད་ལུ་དེ་ནང་ལུ་ཏེ་རྩོད་གཞི་ཆེ་ནི་གི་ནང་ལུ་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་འབད་འབད་ཁོང་གི་རྩོད་གཞི་འདི་ཆེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་སར་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ལྟེ་སྲོལ་གྱི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་འབྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ཁྲིམས་ཀྱི་ལྟེ་སྲོལ་གྱི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གི་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་དེ་ཕྱེ་སྦེ་འགྱོ་བའི་སྐབས་ལུ་ཁོང་གི་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་དེ་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་དེ་ཚུ་ཏེ་ངོ་ཚབ་དེ་གིས་སྦེ་རྒྱབ་མི་དེ་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་ བཀོ་བཞག་འབད་འབད་འབད་རྩིས་ཞིབ་ཆེན་མོ་གིས་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚོད་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩིས་ཞིབ་ཅིག་ཨ་ནི་ཚུ་ཡང་ཚོད་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། འཇམ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་འཇམ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་གཙུག་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་འཇམ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། ཏེ་ནཱ་ཚུ་གཉིས་ལས་ད་ལྟོ་ཐད་ཀར་དུ་ནཱ་གི་ཏེ་ལན་འདི་སྦེ་ཞུ་འགྱོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་འཇམ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་བརྗོད་གཞི་འདི་ཏེ་ང་བཅས་ར་གི་བརྗོད་གཞི་གཙོ་བོ་འདི་ཚུ་གིས་ཏེ་ཁོང་འཇམ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་འཇམ་མི་སྦེ་ཏེ་ལས་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་འཇམ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་འབད་དེ་གིས་སྦེ་ཏེ་རིམ་པ་གསུམ་དེ་ཅིག་འབད་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་འཇམ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གིས་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མར་ཕབ་དགོ། ཏེ་འཇམ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འཇམ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་འཇམ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་སླབ་ཨིན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་བྱུང་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་མས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོག་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་རྩོད་རྙོག་ཚུ་ང་བཅས་ཡར་ཏེ་སྒྲིག་གཞི་ཏེ་ཚོགས་པ་ལུ་ཏེ་ཁོང་གིས་དེ་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་འཇམ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆགས་ནི་མེདཔ་སྦེ་ཏེ་གིས་ང་ཆ་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉེས་བྱ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་རྒྱལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། འཇམ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་དོ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་ད་དྲི་བ་ནི་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གིས་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི། ཏེ་འབད་དགོ་མི་འདི་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་འདི་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ཏེ་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་གཅིག་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲོད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབད་ཏེ་ཁོང་གིས་འབད་ཚུགས་པས། ཏེ་འདི་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་གཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་གཅིག་ང་བཅས་ཀྱིས་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ཉེ་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒས་པའི་ནང་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་སྙན་སེང་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག་ཨ་ནི་གཉིས་གསུང་གནང་ཟེར། ལགས། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་འདི་ཚུ་བྲི་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འབྲེལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བ་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མ་དགོ་པར་རྒྱབ་མི་ཅིག་བསྐོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འབྲེལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འབྲེལ་གྱི་བསླབ་བྱ་དེ་ལས་ཁྲིམས་འབྲེལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་འདི་ཚུ་བྱིན་མི་ཞབས་ཏོག་འདི་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་གཏད་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོ་བཀོད་གྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཨ་ནཱ་ལུ་ཐོ་བཀོད་གྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་མགྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་རལ་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890*དང་77115890*17510001ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དུས་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེགས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་ རྫོང་ཁ་ངོས་འཛིན་གྱི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་སྟེ་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་དེ་གིས་སྟབས་བདེ་མེན་ན། ད་རུང་དེ་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ཟེར་གི་ཡིད་ངེས་ཐེངས་ངེས་འདུག་པ་ཏེ། ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ད་རེས་ཐིམ་ཕུག་སྐྱེ་ལྡན་གནས་དང་གླིང་ག་འདི་ལོག་སྟེ་ལེགས་བཅོས་འབད་ནི་གི་ལས་འགུལ་འདི་སྒོ་འབྱེད་མཛད་གནང་ཡི། ཧེ་མའི་ཟླཝ་ཚུ་ནང་ལས་སྣུམ་འཁོར་གྱི་ཐོ་དེབ་བསྐྱར་གསོ་འབད་བར་འགྱོ་མི་ཆ་ཁྱབ་སྣུམ་འཁོར་ཚུ་ཨིན་ཅི་མིན་ཅི་ར་ཉེན་བཅོལ་འབད་དགོ་པས་སླབ་མི་གི་ཐད་ཁར་སྣུམ་འཁོར་གྱི་ཇོ་བདག་ཚུ་སེམས་དང་མ་ལྡན་པར་འདུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལོག་སྟེ་ར་བཙག་འཐུ་གྲུབ་མི་འདི་ལུ་བཀྲ་ཤིས་ལེགས་སྨོན་ཞུ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ད་རེས་འཛམ་གླིང་མཐའ་འཁོར་གནས་སྟངས་ཀྱི་ཉིནམ་བརྩི་སྲུང་དང་གཅིག་ཁར་ཐིམ་ཕུག་སྐྱེ་ལྡན་གནས་དང་གླིང་ག་ལོག་སྟེ་ལེགས་བཅོས་འབད་ནི་གི་ལས་འགུལ་འདི་སྒོ་འབྱེད་མཛད་གནང་ཡི། ད་རུང་ལས་རིམ་འདི་ནང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ཡང་གྲལ་བཞུགས་གནང་ནུག། ཏེ་ལས་འགུལ་འདི་ནང་གླིང་ག་འདི་ཡར་དྲག་བཏང་སྟེ་དེ་གི་ཞིབ་འཚོལ་འབད་མི་དང་ཆུ་རྩ་འདམ་རྩྭ་འདི་ཡང་ཉམས་སྲུང་འབད་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། ཐིམ་ཕུག་ལྕང་སྒང་ཁ་ལྷ་སྒར་གྱི་འོག་ལུ་ཡོད་མི་སྐྱེ་ལྡན་གནས་ཐང་གི་གླིང་ག་འདི་ས་ཆ་ཨེ་ཀར་10ལྷགཔ་ཅིག་ནང་ལུ་ཁྱབ་སྟེ་ཡོདཔ་ད་ས་གོ་ལ་ལུ་ཅིག་ཆུ་རྩ་འདམ་རྩྭ་སྦེ་ཡོདཔ་ཨིན་མས། དེ་བཟུམ་སྦེ་རབས་ཆད་ནི་གི་ཉེན་ཁ་ཡོད་མི་བྱའི་རིགས་ཚུ་དང་ཤིང་གི་རིགས་130དེ་ཅིག་ཡང་ཡོདཔ་ཨིན་མས། ད་རུང་གླིང་ག་འདི་ནང་རྒྱལ་སྤྱིའི་རང་བཞིན་མཐའ་འཁོར་ཚོགས་པའི་ཐོ་བཀོད་ནང་ལུ་ཉམས་ནི་གུ་ཐུག་སྟེ་ཡོད་མི་ཝུཌ་སི་ནའིཔ་ཟེར་མི་བྱའི་རིགས་འདི་ཡང་མཐོང་ཚུགས་དོ་ཡོདཔ་སྦེ་བཤད་ཅི། ཏེ་མི་དབང་རྒྱལ་ཡུམ་མཆོག་གིས་གླིང་གའི་ས་གོ་ནང་ལས་ཕར་གོང་འཕེལ་གྱི་འཆར་གཞི་ཚུ་གི་དོན་ལུ་གཟིགས་ཞིབ་གནང་ནུག། ད་རུང་ན་གཞོན་གོང་འཕེལ་མ་དངུལ་གྱི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་མཆོག་གིས་མཐའ་འཁོར་ཉམས་སྲུང་འབད་ནི་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་Champion of Rising Leader Award ཟེར་མི་རྟགས་མ་འདི་ཞུ་ཡོདཔ་ཨིན། ཏེ་དངུལ་ཀྲམ་ས་ཡ་2ལྷགཔ་ཅིག་གནས་པའི་ལས་འགུལ་འདི་གིས་ཆུ་རྩ་འདམ་རྩྭ་ཉམས་སྲུང་འབད་ནི་དང་ཞིབ་འཚོལ་འབད་མི་དང་སློབ་ཕྲུག་ཚུ་གིས་ཤིང་དང་སྲོག་ཆགས་ཚུ་གི་སྐོར་ལས་ལྷབ་ནི་ལུ་གཙོ་བོ་བཏོན་ནི་ཨིན་མས། དེ་བཟུམ་སྦེ་གླིང་ག་ནང་ལུ་གཞི་རྟེན་མཁོ་ཆས་ཀྱི་ཐད་ཁར་སྤྱིར་བཏང་གི་མི་ལམ་དང་དབང་པོ་སྐྱོན་ཅན་ཚུ་འགྱོ་སའི་མཐུན་རྐྱེན་དེ་ལས་གསང་སྤྱོད་དང་འཛུལ་སྒོ་ཚུ་ཉམས་བཅོས་འབད་ནི་ཨིན་མས། ང་བཅས་སྐྱེད་ཚལ་ལྡུམ་ར་ནང་ལུ་མ་པ་གཙོ་བོ་ར་ཕན་པ་སྦོམ་ཤོས་ཅིག་ག་ཅི་འོང་ནི་མས་ཟེར་བ་ཅིན་ང་བཅས་ར་ཨ་ལོ་འདི་ཚུ་དང་དེ་ལས་ང་བཅས་མི་སྡེ་གི་ནཱ་ཁྲོམ་སྡེ་ནང་བཞུགས་མི་ཆ་མཉམ་ལུ་ད་ནཱ་ས་གོ་སྦོམ་ཤོས་ཅིག་མས་ལགས། ད་ལྟོ་ནཱ་རང་བཞིན་སྐྱེད་ཚལ་ལྡུམ་ར་བཟོ་མི་ས་གོ་ནང་ལས་ང་བཅས་ཀྱིས་དཔྱད་བལྟ་བ་ཅིན་ལགས། ཏེ་བྱ་ཚད་ལས་འབད་བ་ཅིན་ཨེ་ཀར་10དེ་ཅིག་ལས་ལྷག་པས་ལགས། ཏེ་ཨ་ནི་ནང་ལུ་ཏེ་ང་བཅས་ར་གི་སེམས་ཅན་དང་དེ་ལས་ཤིང་རིགས་དང་བྱ་གི་རིགས་འདི་ཚུ་དེ་ལས་ང་བཅས་ར་ཨ་ལོ་འདི་ཚུ་ཁྲེ་ཁྲེ་སྤྲོ་སྟོན་གྱི་ས་གོ་བཟུམ་ཅིག་སྦེ་ང་བཅས་ར་ཏེ་ཨ་ནི་བཟུམ་ཅིག་ནང་བྱོན་ཚུགས་ནི་མས་ཟེར་ཞུ་ནི་ལགས། ཏེ་ད་རེས་འཛམ་གླིང་མཐའ་འཁོར་གྱི་ཉིནམ་དང་བསྟུན་ཏེ་ང་བཅས་ནཱ་འབྲུག་རང་བཞིན་གནས་སྟངས་བློ་གཏད་མ་དངུལ་གྱི་ཁ་ཐུག་ལས་ཏེ་ནཱ་ཐིམ་ཕུག་ཨི་ཀོ་ལོ་ཇི་ཀལ་པཱརཀ་ཟེར་མི་འདི་ང་བཅས་ཀྱིས་ད་ལོག་སྟེ་ར་ཉམས་བཅོས་འབད་དགོཔ་འདི་ཚུ་འབད་དེ་ཡར་རྒྱས་གོང་འཕེལ་གཏང་དགོཔ་འདི་ཚུ་འབད་དེ་ང་བཅས་ཁྲོམ་སྡེ་དང་དེ་ལས་ང་བཅས་ན་གཞོན་མ་དངུལ་ང་བཅས་གསུམ་བཙུགས་ཏེ་གསུམ་གྱིས་འབད་དེ་ང་བཅས་ནཱ་གི་ཡར་རྒྱས་གཏང་ནི་གི་སྦེ་གནམ་མེད་ས་མེད་ཁས་བླངས་ལེན་ཏེ་ཡོད་ཟེར་སྦེ་ཞུ་ནི་ཨིན་ལགས། ལས་འགུལ་གྱི་ལཱ་ཚུ་ཡང་ཐིམ་ཕུག་ཁྲོམ་སྡེ་གིས་འབད་ནི་ཨིནམ་ད་མ་དངུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་ན་གཞོན་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་ནི་ཨིན་མས། ལས་འགུལ་འདི་ཡང་དུས་ཅི་གི་སྤྱི་ཟླ་དགུ་པའི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ཐིམ་ཕུག་སྐྱེ་ལྡན་གནས་ཐང་གླིང་ག་འདི་སྤྱི་ལོ་2016ལུ་མི་དབང་རྒྱལ་བཙུན་མཆོག་གིས་སྒོ་འབྱེད་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དྷཱན་གྱི་གནས་ཚུལ་འདི་ཕུརབ་རྒྱལ་ཡུམ་གྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་ནང་ལས་མཐའ་འཁོར་གཙོ་འཛིན་འགོ་དཔོན་བསོད་ནམས་དབང་ཕྱུག་ང་བཅས་རྒྱང་བསྒྲགས་ཁང་ནང་ལུ་བྱོན་ཏེ་ཏེ་དྲི་ལན་འབད་དེ་ཕུལ་གེ་ལགས། ལགས་སོ། ད་དང་པ་ར་ཏེ་ད་ང་བཅས་ར་ད་ཨ་ནི་སྐྱེ་ལྡན་གནས་སྟངས་ཏེ་གླིང་ག་འདི་འབད་བ་ཅིན་ད་2016ལུ་འགོ་བཙུགས་ཏེ་གི་སྦེ་ད་དུས་ཅི་གི་འབདཝ་ད་ཡུདཔ་ཅིག་ལོ་བརྒྱད་ལྷགཔ་ཅིག་ཡར་སོང་ནུག་པ་ལགས། ད་ལོ་བརྒྱད་ལྷགཔ་ཅིག་གི་རྒྱབ་ལས་ད་ལེགས་བཅོས་ཟེརཝ་ད་ལུ་དེ་ནང་ལུ་ཏེ་ད་མཐུན་རྐྱེན་གྱི་ཐད་ཁར་ལས་འབད་དེ་འབད་ཟེར་རུང་ད་ག་ཅི་ག་ཅི་གི་ཐད་ཁར་ལས་ལེགས་བཅོས་འབད་དགོཔ་ཐོན་ཏེ་ཡོད་ག་ལགས། ལགས་སོ། དང་པ་ར་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་བཅས་ར་ཡར་སྐྱེ་ལྡན་ང་བཅས་ར་ཡར་ཨི་ཀོ་ལོ་ཇི་ཀལ་པཱརཀ་ཟེར་ད་ལྟོ་ཨ་ནི་ཡོད་མི་འདི་ནཱ་གིས་གསུང་དོ་བཟུམ་ཅིག་ར་ཨིན་ལགས། ཏེ་དེ་ཚེ་ཡུལ་ལོ་2016ནང་ལུ་གཞི་བཙུགས་གནང་ནུག་ལགས། རྒྱལ་ཡུམ་ཨ་ཞེ་ཁོ་མོ་ར་གིས་སྦེ་ཨ་ནི་སྦེ་གཞི་བཙུགས་གནང་སྦེ་ཏེ་རྟེན་གཞི་མ་པ་མ་མཛདཔ་ཟེར་མེན་པས་ལགས། ཏེ་དེ་ནང་ལུ་ཏེ་མཁོ་སྒྲུབ་ལེ་ཤ་འབད་དེ་གིས་སྦེ་དེ་ལས་ཅ་ཆས་དང་ཏེ་འདི་དེ་ནང་གི་ག་ར་ད་ལྟོ་ཚུན་ཚོད་འདི་ཏེ་ལེགས་ཤོམ་སྦེ་ར་འདུག། ཨིན་རུང་ར་ཏེ་ང་བཅས་སྐབས་ཅིག་ཁ་ལས་ཏེ་ཨ་ནི་ནང་ལུ་ལེགས་ཤོམ་སྦེ་ལྟ་རྟོག་མ་འབད་བའི་གི་རྟགས་མཚན་བཟུམ་ཅིག་སྦེ་ཏེ་འདི་ནང་ལུ་ང་བཅས་ར་གི་ད་ཉམས་སྲུང་གི་ཐད་ཁ་ལས་སྦེ་དམིགས་ཏེ་གིས་བལྟ་བ་ཅིན་འདི་ནང་ལུ་ཨ་ཙི་ཅིག་ང་བཅས་ར་ཁ་ཐུག་ལས་མ་འབད་གི་ཨ་ནི་བཟུམ་ཅིག་སྦེ་ད་རེས་མཛད་དགོ་པའི་གི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་ལུ་ད་ཉམས་སྲུང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ད་ཨ་ནི་ད་གླིང་ག་འདི་ཏེ་ང་བཅས་ར་ནཱ་ཐིམ་ཕུག་ཁྲོམ་གྱི་ཉེ་འདབས་ལུ་འབདཝ་ད་ལུ་ད་གཞན་ཁར་རོགས་ད་ཁྲོམ་དང་གཅིག་ཁར་ད་ལུ་ཏེ་རེག་ཐུབ་མེདཔ་སྦེ་འབད་བ་ཅིན་ཏེ་ད་རང་བཞིན་གནས་སྟངས་ཏེ་འདི་ནང་ཉམས་སྲུང་འབད་ནི་གི་ཐད་ཁར་ལུ་ཏེ་ཨ་ཙི་ཙི་འཇམ་ཏོང་ཏོ་འོང་ནི་ཨིན་པས། ད་ནཱ་ཁྲོམ་གྱི་ཉེ་འདབས་ལུ་འབདཝ་ད་ལུ་ད་ཨ་ནི་ཉམས་སྲུང་འབད་ནི་བདག་འཛིན་འཐབ་ནི་གི་ཐད་ཁར་ལས་འདི་ནང་ལུ་སྟབས་མ་བདེཝ་རེ་མི་ཐོནམ་མས་ག་ལགས། ལགས་སོ་ལགས། ད་ང་བཅས་ར་སྐྱེ་ལྡན་གྱི་ད་ལྡུམ་ར་འདི་ང་བཅས་ར་ཐིམ་ཕུག་གི་ང་བཅས་ཁྲོམ་སྡེ་གི་འབད་བ་ཅིན་ནཱ་སྦུག་ནང་ལུ་ཨིན་མས་ལགས། ང་བཅས་ར་ག་ར་གིས་མཐོང་ས་དང་གཟིགས་ས་ཨིན་ལགས། ཨ་ནི་འབདཝ་ད་ལུ་སྤྱོད་ཚུགས་པའི་གི་ས་གོ་གནམ་མེད་ས་མེད་ལེགས་ཤོམ་ཅིག་ཨིན་ལགས། ཨིན་རུང་ཏེ་ང་བཅས་ར་གི་མི་སྡེ་དང་མི་རློབས་ལས་འབད་དེ་འབད་ཟེར་ཅི་རུང་ཨ་ཙི་ཅིག་མང་སྟེ་གིས་ལགས། ཏེ་སྤྱོད་མི་འདི་ཡང་མང་དྲགས་ནི་གིས་ལགས། ང་བཅས་ར་ཏེ་འདི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ར་ང་བཅས་ར་ཏེ་ཨ་ཕི་སྐྱེ་ལྡན་འདི་ད་ཉམས་སྲུང་འབད་ནི་ཟེར་སླབ་ད་ལུ་འདི་ནང་ལུ་ཏེ་ས་གནས་ནང་ལུ་ཏེ་གཞན་ལུ་གཞན་ཁར་ལུ་མེད་པའི་གི་ཏེ་ཨ་ནི་སྦེ་སྐྱེ་ལྡན་འདི་ཚུ་རིགས་སྣ་འདི་ཚུ་ཡོད་པའི་གི་ཨ་ནི་ཡོད་པས་ཟེར་ཞུ་ནི་ལགས། བྱ་བྱིའུ་ཅུང་ལས་འབད་དེ་འབད་ཟེར་ཅི་རུང་འདི་ནང་ལུ་ཏེ་གཞན་ཁར་ལུ་ཨ་ཙི་ཉམས་འགྱོ་བའི་རྒྱལ་ཁབ་ནང་མེན་པར་རྒྱལ་སྤྱི་ནང་ལུ་ར་ཨ་ཙི་ཉམས་འགྱོ་མི་གི་ཨིང་སྐད་ནང་འབད་བ་ཅིན་ཝུཌ་སི་ནའིཔ་ཟེར་སླབ་མས་ལགས། དེ་ཚུ་ཡང་ཏེ་འདི་ནང་ལུ་ང་བཅས་རའི་ཕྱག་འཚལ་ཡོད་པའི་གི་ས་གོ་ཅིག་ཨིན་ལགས། ཏེ་འདི་ནང་ལུ་ཧེ་མ་དང་ཕུ་ལས་འབད་བ་ཅིན་ཆུ་གཙང་འདམ་གཙང་སྦེ་འདི་ནང་ལུ་སེམས་ཅན་གྱི་རིགས་རྣམས་འབད་རུང་འདི་ནང་ལུ་ཆུང་ཀུ་འདི་ཚུ་ག་ར་ཨ་ནཱ་ནང་ཡོད་པའི་གི་ལོ་རྒྱུས་འདུག་ལགས། ད་རེས་ནངས་པ་འབད་བ་ཅིན་མཐོང་ས་མེད་པའི་གི་ཨ་ནི་ཅིག་ལུ་འགྱུར་ནི་འདི་གིས་ང་བཅས་ཚུ་གིས་ད་རུང་ལོག་ད་རུང་ཉམས་སྲུང་འབད་དེ་གིས་སྦེ་འདི་ནང་ལུ་ཁོ་ར་གི་འཆམ་ས་གི་ས་གོ་འདི་ལེགས་བཅོས་ག་དེ་སྦེ་ག་དེ་ལེགས་ཤོམ་སྦེ་འབད་ཚུགསཔ་ཅིག་ང་བཅས་ར་གིས་མཛད་དེ་གིས་སྦེ་ཏེ་འདི་ནང་ལུ་ལོག་སྟེ་གིས་སྦེ་ང་བཅས་ཀྱིས་ཏེ་སེམས་ཅན་དང་བྱ་བྱིའུ་ཅུང་འདི་ཚུ་ཆགས་ཚུགས་པའི་གི་ས་གནས་ཅིག་བཟོ་ནི་གི་དམིགས་གཏད་བསྐྱེད་པས་ཟེར་ཞུ་ནི་ལགས། ལགས། ད་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཨ་ནི་གླིང་ག་འདི་ནང་ལུ་ཏེ་མ་དགོ་མི་གི་ཤིང་སྣ་དང་དེ་ལས་ཏེ་ཤིང་སྣ་ལ་ལུ་ཅིག་གནམ་མེད་ས་མེད་ཆེ་འགྱོ་མི་ཏེ་ཨ་ནི་འདི་ཚུ་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་ཨིན་པས། ཏེ་ནཱ་ལས་ཕར་ད་ལེགས་བཅོས་ཀྱི་ལཱ་དང་གཅིག་ཁར་ལུ་ཏེ་འདི་ཚུ་ཡང་ད་ཚད་འཛིན་འབད་ནི་གི་ནང་ལུ་ཏེ་འཆར་གཞི་འདི་ཚུ་ག་དེ་སྦེ་ར་ཡོད་ལགས། ལགས། མ་པ་མ་གཞི་འདི་ནང་ལུ་ཡོད་མི་གི་ཧེ་མ་གི་སྐྱེ་ལྡན་གྱི་རིགས་སྣ་གི་ཤིང་རིགས་འདི་ཚུ་འདི་ང་བཅས་ར་གིས་ད་ལྟོ་ང་བཅས་ཞིབ་འཚོལ་འབད་བལྟཝ་ད་ལུ་ད་བསྡོམས་ཀྱིས་འབད་བ་ཅིན་116་དེ་ཅིག་འདུག་ཟེར་ཞུ་ནི་ལགས། ལགས། དེ་ནང་ལུ་ང་བཅས་ར་གི་སྔོ་ཤིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་སྔོ་ཤིང་འདི་ཚུ་མངམ་ཟེར་ཞུ་ནི་ལགས། བརྒྱ་ཆ་ལས་61་དེ་ཅིག་སྔོ་ཤིང་གིས་གང་སྟེ་འདུག་ལགས། དེ་ཡང་གཞན་ཁར་མེད་པའི་གི་སྔོ་ཤིང་འདི་ཚུ་ཡོད་པའི་གི་ཨ་ནི་འདི་ཚུ་ང་བཅས་ར་གིས་དེ་སྦེ་ཞིབ་འཚོལ་ནང་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། དེ་དང་བསྟུན་ཏེ་སྦེ་ཤིང་རིགས་འབད་བ་ཅིན་ནཱ་གིས་གསུང་དོ་བཟུམ་ཅིག་གནམ་མེད་ས་མེད་ཤིང་རྒྱ་ཆེ་སྦེ་མེད་ལགས། དེ་ནང་ལུ་ང་བཅས་ར་བརྒྱ་ཆ་ལས་འབད་བ་ཅིན་བརྒྱ་ཆ་18་དེ་ཅིག་འདི་ཧེ་མ་གི་ང་བཅས་ར་རང་བཞིན་གྱིས་ཡོད་མི་གི་ཤིང་འདི་ཚུ་བདག་འཛིན་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། གསོ་བའི་ལྷན་ཁག་གིས་ད་རེས་ཇ་པཱན་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ལས་སྨན་ཁང་ནང་ལས་ཐོན་མི་གི་ཕྱགས་སྙིགས་ཚུ་བསྡུ་ལེན་འབད་ནིའི་དོན་ལུ་སྣུམ་འཁོར་ལྔ་ཐོབ་ནུག། ཏེ་སྣུམ་འཁོར་འདི་ཚུ་ཡང་ཐིམ་ཕུག་དང་དགེ་ལེགས་ཕུག་དབང་འདུས་ཕོ་བྲང་དང་མོང་སྒར་དེ་ལས་ཕུན་ཚོགས་གླིང་ཁྲོམ་ཚུ་ནང་ལུ་ཏེ་གསོ་བ་དང་འབྲེལ་བའི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་བཏང་ནི་ཨིན་མས། ཏེ་ལས་རིམ་འདི་ཡང་ནད་ཡམས་ཀྱི་ཤུལ་ལས་རྒྱལ་ཁབ་ནང་གསོ་བའི་ལམ་ལུགས་ཡར་དྲག་བཏང་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་གཉིས་ཀྱི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ད་རུང་ལས་འགུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་ཁབ་དང་གཞན་མི་ཅ་ཆས་ཚུ་བཙོང་ནི་གི་འཕྲུལ་ཆས་དང་ཏེ་ཕྱགས་སྙིགས་ཚུ་ཉུང་སུ་སྦེ་བཟོ་ནི་གི་འཕྲུལ་ཆས་དེ་ལས་པར་ཆས་སི་སི་ཊི་བི་དང་ཉེན་སྲུང་གི་ཅ་ཆས་ཚུ་གི་རྒྱབ་སྐྱོར་འབད་ནུག། ཏེ་དེ་བཟུམ་སྦེ་ཕྱགས་སྙིགས་བསྡུ་མི་དང་ཕྱགས་སྙིགས་དང་འབྲེལ་བའི་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་ཡང་བྱིན་ཡོདཔ་ཨིན་མས། ཧེ་མའི་ཟླཝ་ཚུ་ནང་ལས་སྣུམ་འཁོར་གྱི་ཐོ་དེབ་འདི་བསྐྱར་གསོ་འབད་བར་འགྱོ་མི་ཆ་ཁྱབ་ཏེ་སྣུམ་འཁོར་ཚུ་ཨིན་ཅི་མིན་ཅི་ཉེན་བཅོལ་འབད་དགོ་པས་སླབ་མི་གི་ཐད་ཁར་སྣུམ་འཁོར་གྱི་ཇོ་བདག་ཚུ་སེམས་དང་མ་ལྡན་པར་འདུག། དེ་ཡང་མི་མང་ཤོས་ཅིག་གིས་སླབ་མི་ནང་ཧེ་མ་སྣུམ་འཁོར་འདི་ཨིན་ཅི་མིན་ཅི་ཉེན་བཅོལ་འབད་དགོ་པས། མེད་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་བ་ཅིན་ཏེ་ལམ་ལུགས་འདི་སྤྱི་ལོ་1999ལས་ར་གནས་དགོ་པས་ཡོདཔ་སྦེ་བཤད་ཅི། ལགས། གོང་མ་ཏེ་ལགས་ད་ད་ལྟོ་ང་བཅས་ཀྱི་གནས་ཚུལ་འདི་ཏེ་ད་ལྟོ་དུམ་གྲ་ཅིག་འཕྲུལ་ཆས་ཀྱི་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་དེ་གི་ཁ་གསལ་འདི་ཕུལ་མ་ཚུགས། ཏེ་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཞུ་གེ་ལགས། ཐིམ་ཕུག་ལུ་ཨམ་སྲུ་སྡེ་ཚན་ཅིག་གིས་ཏེ་མི་གིས་མནོ་བསམ་བཏང་མི་དང་རྣམ་རྟོག་སྐྱེ་མི་ལུ་མ་བལྟ་བར་རྒྱལ་ཁབ་ནང་ཡོངས་གྲགས་ཅན་གྱི་རྩེདམོ་ཅིག་ཨིན་མི་མདའ་རྩེད་འགྲན་བསྡུར་འདི་ནང་ལུ་ཏེ་གྲལ་ཁར་གཏོགས་པའི་སྒང་ར་འདུག། ཏེ་ཁོང་ཆ་ཁྱབ་ལུ་ཕོ་མོའི་དབྱེ་བ་དང་འབྲེལ་བའི་སྟབས་མ་བདེཝ་ཚུ་གིས་མ་དོ་བར་ཏེ་ཨམ་སྲུ་ཚུ་གིས་མདའ་རྐྱབ་མི་འདི་གིས་ནད་ཡམས་དང་མུ་གེ་ཚུ་ཐོན་འོང་ཟེར་བའི་གི་ལོ་རྒྱུས་སླབ་མི་ཡང་ཐོན་དོ་ཡོདཔ་ཨིན་མས། སྡེ་ཚན་གྱི་མིང་འདི་རྩེད་འགྲན་པ་གི་གྱངས་ཁ་ལུ་གཞི་བཞག་སྟེ་ཨམ་སྲུ་12ཟེར་བཞག་སྟེ་ཡོདཔ་ད་སྡེ་ཚན་འདི་ཡང་མདའ་རྩེད་རྩེད་དེ་ལོ་དྲུག་དེ་ཅིག་འགྱོ་དོ་ཡོད་མི་སྐྱེས་ལོ་33ལང་མི་རྟ་མགྲིན་པདྨ་གིས་འགོ་ཁྲིད་འབད་དེ་འདུག། རྟ་མགྲིན་གྱིས་སླབ་མི་ནང་མོ་གིས་སྤྱི་ལོ་2019ལུ་ཐིམ་ཕུག་དཀར་སྦི་ས་ལུ་ཚོང་ལཱ་ཅིག་སྦེ་མདའ་ཡི་བ་ཅུ་ཅིག་བཟོ་ཡོད་རུང་ནད་གཞི་ཀོ་བིཌ་19ཐོན་མི་ལུ་བརྟེན་བྱེམ་ཕོག་ཅི་ཟེར་ཨིན་མས། དེ་གིས་སྦེ་མོ་གི་བ་ཅུ་ནང་མདའ་རྩེད་མི་དེ་ཅིག་ར་འོང་ནི་མེདཔ་ལས་མོ་གིས་རེམ་རྙིངམ་འོང་མི་ཚུ་གི་གྲལ་ཁར་འཛུལ་ཏེ་མདའ་རྐྱབ་ནི་འགོ་བཙུགས་མི་དང་བསྟུན་མདའ་རྩེད་ལུ་སྤྲོ་བ་སྐྱེ་ནི་འགོ་བཙུགས་ཡོདཔ་སྦེ་བཤད་ཅི། ཨིན་རུང་མོ་གིས་བཤད་མི་ནང་མདའ་རྩེད་ལུ་སྤྲོ་བ་སྐྱེ་མི་ཨམ་སྲུ་དེ་ཅིག་ར་མི་འོང་པས་ཟེར་ཨིན་མས། དེ་ཡང་འགྲོ་སོང་མཐོ་སུ་གནས་མི་དང་དུས་ཚོད་མ་ཐོབ་མི་གིས་མ་དོ་བར་མི་སྡེའི་རྣམ་རྟོག་དང་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཚུ་མེད་ནི་དེ་གིས་ཨིན་མས་ཟེར་བཤད་ཅི། ད་རེས་ནངས་པ་ཨམ་སྲུ་ཉུང་སུ་ཅིག་ཡོད་པ་ལགས། ཨ་ནི་ད་རེས་ནངས་པ་སྤྲོ་བ་ཡོད་རུང་གདོང་ཁར་ཐོན་མ་ཚུགས་དེ་ནུག། ཨ་ནི་འབད་ནི་དེ་གིས་ང་བཅས་ད་ཕོ་སྐྱེས་རྐྱངམ་ཅིག་ཕོ་སྐྱེས་མ་ལེན་པར་ཐབས་ར་མེད་ཟེར་ཞུ་ནི་ལགས། དེ་ནང་ཏེ་ངེ་ལས་ལྟོས་པ་ད་ང་བཅས་ཕོ་སྐྱེས་དང་གཅིག་ཁར་འབྲེལ་བ་འཐབ་དགོ་ཨ་ནི་ག་ལོ་དོ་འགྲན་འབད་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ད་རུང་མོ་གིས་སླབ་མི་ནང་མ་གཞི་མོ་ར་ལུ་ཉེ་རིང་ཕྱེ་མི་དང་འབྲེལ་བའི་སྟབས་མ་བདེཝ་ཚུ་མ་ཐོན་རུང་ཆ་རོགས་ལེ་ཤ་ཅིག་ལུ་ར་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་ཡོད་པའི་ལོ་རྒྱུས་ཚུ་བཤད་ནི་འདུག་ཟེར་ཨིན་མས། ཨིན་རུང་རྟ་མགྲིན་གྱིས་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་རུང་ཡང་སྣང་དག་ར་མ་བསྐྱེད་པར་མདའ་རྩེད་འདི་འཕྲོ་མཐུད་དེ་ར་རྩེད་འོང་ཟེར་བཤདཔ་ཨིན་མས། དེ་དང་གཅིག་ཁར་དབང་འདུས་ཕོ་བྲང་ལས་ཨིན་མི་པདྨ་སྒྲོལ་མ་ལུ་འབད་བ་ཅིན་ཨམ་སྲུ་ཚུ་གིས་མདའ་རྐྱབ་ནི་འདི་མ་བཏུབ་པའི་སྐོར་ལས་ལོ་རྒྱུས་སླབ་མི་ཚུ་ཐོན་ནུག། ད་ང་བཅས་ཀྱིས་མདའ་རེ་རྐྱབ་ཊིཀ་ཊོཀ་ནང་ལུ་ཕར་ཨ་ནི་བཟུམ་རེ་པོསཊ་རེ་འབད་འབད་ཏེ་ང་བཅས་ཕེརེནཌ་ལི་མེཆ་འདི་ཚུ་རེ་རྐྱབ་འབདཝ་ད་ལུ་ཏེ་མི་འདི་ཚུ་གིས་འདི་ནང་ལུ་ཕར་སླབ་བཏུབ་མ་བཏུབ་ད་ས་རི་ཆུ་རི་ཐོན་པས་ལོ་ཟེར། ཨམ་སྲུ་མདའ་རྐྱབ་མི་གིས་ཨ་ནི་བཟུམ་སྦེ་མདའ་རྐྱབ་འབདཝ་ད་ལུ་ལོ་ཐོག་རྟག་ཏུ་མ་ལེགས་པས་ལོ་ཟེར། ཨ་ནི་བཟུམ་གྱི་ཏེ་ཁ་ངན་འདི་ཚུ་སྐྱེཝ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་ད་ཁོང་འདི་ཚུ་གིས་ཨ་ནི་བཟུམ་སྦེ་གསུངས་ཏེ་འབད་རུང་ང་བཅས་ཀྱིས་སེམས་དཔའ་མ་ཞུམ་པར་ང་བཅས་ར་གི་སྤྲོ་བ་འདི་ཏེ་དེ་བ་ལྷག་པའི་སྤྲོ་བ་འདི་གནམ་མེད་ས་མེད་སྐྱེས་སྦེ་སྦེ་ཏེ་ང་བཅས་ཀྱིས་གོ་སྐབས་འདི་དེ་སྦེ་ར་ལེན་དོ་ཟེར་ཞུ་ནི་ལགས། ཏེ་སྤ་རོ་ལས་སྐྱེས་ལོ་41ལང་མི་རྡོ་རྗེ་སྒྲོལ་མ་འདི་མདའ་རྩེདཔ་ཉམས་མྱོང་ཅན་ཅིག་ཨིནམ་ད་ཨ་ལུ་གསུམ་གྱི་ཨའི་ཨིན་མི་སྒྲོལ་མ་གིས་སྤྱི་ལོ་2018ལུ་ཡང་མདའ་རྩེད་འགྲན་བསྡུར་ཅིག་ནང་གྲལ་ཁར་གཏོགས་ནུག། དེ་སྒང་འགྲན་བསྡུར་ནང་གྲལ་ཁར་གཏོགས་མི་མདའ་རྩེདཔ་ཨམ་སྲུ་འདི་མོ་གཅིག་ལས་བརྒལ་མེདཔ་ཨིན་མས། ད་རུང་མོ་གིས་ཨོ་ལིམ་པིགསི་གི་འགྲན་བསྡུར་ཚུ་བརྩིས་ཏེ་རྒྱལ་སྤྱིའི་གནས་ཚད་ཁར་རི་ཀརབ་ཀྱི་མདའ་རྩེད་འགྲན་བསྡུར་ལེ་ཤ་ཅིག་ནང་ཡང་གྲལ་ཁར་གཏོགས་ནུག། ཏེ་ནཱ་ལུ་ཊི་གར་ཨ་ནི་སྦེ་རྐྱབ་ཐབས་མི་ཆོག་པས་པ་ལགས། ཏེ་ཨིན་ཅི་མིན་ཅི་ཕིང་གར་གྱིས་རྐྱབ་དགོ་ཟེར་མས་པ་ལགས། ཏེ་ཕིང་གར་གྱིས་རྐྱབ་སྟེ་འབད་རུང་ཡང་ང་བཅས་ཨ་ནི་ད་དུས་ཚོད་ཅིག་ཡོད་པ་ཅིན་ང་བཅས་ཀྱིས་རྐྱབ་ཚུགས་ནི་མས་པ་ལགས། ཏེ་དེ་ལས་ཨ་ནི་དུས་ཚོད་མེད་པ་ལས་བརྟེན་ཏེ་གིས་ཏེ་ཊི་གར་ནང་ལས་ཌའི་རེཀ་ཨ་ནི་སྦེ་ཕིང་གར་གྱིས་ཨ་ནི་འཇུཝ་ད་ལུ་རི་ལིསི་དུས་ཚོད་གནམ་མེད་ས་མེད་ཕཱསཊ་འགྱོ། ཏེ་ཨ་ནི་འབད་ནི་འདི་གིས་ང་བཅས་ད་རིས་གནམ་མེད་ས་མེད་ལེགས་ཤོམ་ཅིག་རྐྱབ་མ་ཚུགས་ལགས། ང་བཅས་མནོ་དོ་བཟུམ་ཅིག་རྐྱབ་མ་ཚུགས། ཧེ་མ་འབད་བ་ཅིན་མདའ་རྩེད་འདི་ཕོ་སྐྱེས་ཚུ་གི་རྩེདམོ་ཅིག་སྦེ་ཡིད་ཆེས་བསྐྱེད་དོ་ཡོདཔ་མ་ཚད་ལ་ལུ་ཅིག་གིས་བཤད་མི་ནང་ཨམ་སྲུ་ཚུ་གིས་མདའ་འདི་མ་པ་ལས་ར་རྩེད་མ་ཆོགཔ་སྦེ་སླབ་སྲོལ་ཡོད་ཟེར་ཨིན་མས། ཨིན་རུང་དུས་ཀྱི་འགྱུར་བ་དང་བསྟུན་འབྲུག་པའི་མནོ་ལུགས་ཚུ་ཡང་འགྱུར་བཅོས་འགྱོ་དོ་ཡོདཔ་ཨིན་མས། ཏེ་དུས་དང་ཕུ་རུ་ཕམ་བཟངམ་ཚུ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ཏེ་ཨམ་སྲུ་གིས་ཨ་ནི་བཟུམ་སྦེ་འབདཝ་ད་ལུ་གཡུས་ཁ་ལུ་ལོ་ཐོག་མི་ལེགས་ལོ། ཏེ་ས་རུད་ཆུ་རུད་ཐོན་མི་ལོ་ཟེར་ཏེ་ང་བཅས་ཀྱིས་ཨ་ནི་སྦེ་གོ་ཡི་ལགས། ཏེ་ཨིན་དེ་ར་འབད་རུང་ནི་ཏན་ཏན་ཅིག་སྦེ་ད་ཨ་ནི་གི་ས་གོ་ནང་ལུ་ཨམ་སྲུ་གིས་ཁུ་རུ་རྐྱབ་མདའ་རྐྱབ་སྦེ་འབད་སའི་ས་གོ་ནང་ལུ་ཆུ་རུད་ཨ་ནཱ་མར་ཐོན་ཡི་ཟེར། ཞིང་ལོ་ཐོག་ལེགས་མ་ཨ་ནཱ་ལུ་ཞིང་ལོ་ཐོག་ལེགས་མ་བཏུབ་ཟེར་མི་འདི་ང་བཅས་ཀྱིས་ངེས་བདེན་སྦེ་ཨ་ནཱ་ལུ་ཐད་རི་བ་རི་ཨ་ནཱ་འབད་ཡི་ཟེར་ང་བཅས་ཀྱིས་དྲན་ནི་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་འདི་ད་ད་རེས་སྐབས་ཅིག་ཁར་འདི་རུང་ད་ཕོ་རྒྱས་དང་ཨམ་སྲུ་འདྲ་མཉམ་ཟེར་སླབ་པའི་སྒང་ལས་རུང་ཨམ་སྲུ་གིས་ཁུ་རུ་རྐྱབ་མི་ཡང་འདུག། ལྕོགས་གྲུབ་ཡང་འདུག། ཏེ་ང་བཅས་ཡང་ཏེ་རུང་ཁོང་ལྟ་སྟེ་གིས་སྦེ་ཉན་རངམ་མས་ཟེར་ཞུ་དོ་ལགས། ཏེ་ང་བཅས་ད་ཨ་ནི་སྦེ་ལྟ་སྟེ་གིས་ཨམ་སྲུ་འདི་ཚུ་ཨ་ནི་རྩེདམོ་རྩེ་དེ་སྒོ་རྐྱབ་མདའ་རྐྱབ་ཁུ་རུ་རྐྱབ་འབདཝ་ད་ལུ་ལྟདམོ་ལྟ་བར་འགྱོཝ་ད་ལུ་ཏེ་གནམ་མེད་ས་མེད་ངལ་རངས་ཅིག་མས་ལགས། ཨའོ་ཨ་ནི་ཨམ་སྲུ་གིས་ཨ་ནི་རྐྱབ་སྨ་རེ། ཨ་ནི་ཨམ་སྲུ་གིས་ཨ་ནི་ལུ་སྨ་རེ་ཟེར། ད་ནཱ་ཐིམ་ཕུག་ལུང་པ་འདི་ང་གིས་ད་ལྟོ་ཏེ་སྐོར་རྐྱབ་ས་འདི་མ་མཐོང་ལགས། ང་བཅས་མར་རྒྱལ་ཕུག་འབད་བ་ཅིན་ཨམ་སྲུ་དག་པ་ཅིག་ལགས། ཏེ་སྐོར་འདི་ཏེ་པ་པ་ས་རྐྱབ་མས་ལགས། ལ་ལུ་གིས་ལགས། ཏེ་གུ་ལགས་ཏག་ཏག་བཏང་ནི་ལགས། ཏེ་ཨ་ནི་སྦེ་ཏེ་ཨམ་སྲུ་ངལ་ར་མས་ལགས། ཏེ་ཨམ་སྲུ་ཚུ་ལུ་རྒྱབ་སྐྱོར་བཟུམ་ཅིག་སྦེ་འབྲུག་ཨོ་ལིམ་པིག་ཚོགས་པ་གིས་ཨམ་སྲུ་སྡེ་ཚན་དེ་ལུ་མ་དངུལ་གྱི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ད་ལྟོ་འབད་བ་ཅིན་ང་བཅས་རའི་ད་ཀམ་པའུནཌ་གི་50་མི་ཊར་སི་ཊི་ཀར་གྱི་རྐྱབ་མི་ཏེ་ཨམ་སྲུ་གི་གྱངས་ཁ་ལས་འབད་བ་ཅིན་ཏེ་ཉུང་སུ་ཅིག་ར་ཨིན་པས། ཏེ་མ་འོངས་པ་ནང་ཏེ་ད་ལྟོ་གི་རྩེདམོ་འདི་ལས་བརྟེན་ཏེ་གིས་མ་འོངས་པ་ནང་ལུ་ང་བཅས་ར་ན་གཞོན་ཨམ་སྲུ་འདི་ཚུ་གིས་གདོང་ཁར་འཐོན་ཏེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་ནིའི་གོ་སྐབས་འདུག་ཟེར་ཏེ་ཅིག་ཨ་ནི་དམིགས་ཡུལ་ཅིག་ཨ་ནི་མས་ཟེར་ཞུ་ནི་ལགས། ཧེ་མ་ལས་ར་ད་ཨམ་སྲུ་ཕོ་རྒྱས་དང་ཨམ་སྲུ་ག་ཅི་ལོ་གོ་སྐབས་འདྲ་མཉམ་སྦེ་སྤྲོད་དགོཔ་འདི་ཁག་ཆེཝ་སྦེ་ཨིན་མས་སྨོ་ཤིག་ལགས། ད་ང་བཅས་རྒྱལ་ཁབ་ཀྱི་ལྟ་བ་ཡང་དེ་སྦེ་ཨིན་མས། ཏེ་སྲིད་བྱུས་ཡང་དེ་སྦེ་ར་ཨིན་མས། ཏེ་ཨ་ནི་ལྟར་དུ་ང་བཅས་རང་ལུགས་རྩེད་རིགས་ཚོགས་པ་གི་ཧོངས་ལས་ར་འབད་རུང་འདི་ར་ཨིན་ལགས། ད་ཨ་ནི་འབདཝ་ད་ལུ་གོ་སྐབས་འདི་ཨམ་སྲུ་ཟེར་མི་ཕོ་རྒྱས་ཟེར་མི་འདྲ་མཉམ་ག་ར་ཅོག་ར་འཐདཔ་སྦེ་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་རྟ་མགྲིན་དང་མོ་གི་སྡེ་ཚན་གྱིས་རྩེད་འགྲན་དང་པའི་ནང་ར་ཕམ་ཡོད་རུང་ཁོང་ཆ་ཁྱབ་ཀྱིས་སེམས་དཔའ་མ་ཞུམ་པར་ད་ཚོད་ཀྱི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཏེ་མི་སྡེའི་མནོ་ལུགས་ཚུ་བསྒྱུར་བཅོས་འབད་ནི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མའི་ཟླཝ་ཚུ་ནང་ལས་སྣུམ་འཁོར་གྱི་ཐོ་དེབ་འདི་བསྐྱར་གསོ་འབད་བར་འགྱོ་མི་ཆ་ཁྱབ་ཏེ་སྣུམ་འཁོར་ཚུ་ཨིན་ཅི་མིན་ཅི་ཉེན་བཅོལ་འབད་དགོ་པས་སླབ་མི་གི་ཐད་ཁར་སྣུམ་འཁོར་གྱི་ཇོ་བདག་ཚུ་སེམས་དང་མ་ལྡན་པར་འདུག། དེ་ཡང་མི་མང་ཤོས་ཅིག་གིས་སླབ་མི་ནང་ཧེ་མ་སྣུམ་འཁོར་ཚུ་ཨིན་ཅི་མིན་ཅི་ཉེན་བཅོལ་འབད་དགོ་པས་མེད་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་བ་ཅིན་ཏེ་ལམ་ལུགས་འདི་སྤྱི་ལོ་1999་ལས་ར་གནས་དགོ་པས་ཡོདཔ་སྦེ་བཤད་ཅི། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་སྤྱི་ལོ་1999་ཅན་མ་དང་འཁྲིལཝ་ད་མི་ཚུ་གིས་ཁོང་རའི་སྣུམ་འཁོར་ཚུ་ཐརཌ་པར་ཊི་དང་ཡང་ཅིན་ཀོམ་པི་རི་ཧེན་སིབ་ཀྱི་ཉེན་བཅོལ་འབད་དགོཔ་སྦེ་ཨིན་མས། ད་རུང་བཅའ་ཁྲིམས་དང་འཁྲིལ་བ་ཅིན་སྣུམ་འཁོར་གྱི་ཇོ་བདག་དང་ཡང་ཅིན་དེད་གཡོགཔ་ཚུ་གིས་འབྲེལ་ཡོད་མི་ངོམ་དང་ཁྲིམས་སྲུང་འགག་སྡེ་གིས་ཉེན་བཅོལ་གྱི་ལག་ཁྱེར་ཚུ་སྟོན་དགོ་པས་སླབ་པའི་སྐབས་ཀྲིག་ཀྲི་སྦེ་བཞག་དགོ་ཟེར་ཨིན་མས། ཏེ་ཞིབ་དཔྱད་འབད་བའི་སྐབས་ཡིག་ཆ་ཚུ་མེདཔ་སྦེ་བདའ་ཟུན་པ་ཅིན་ཉེས་འགེལ་འབདཝ་ལས་ཉེས་བྱ་ཕོག་ནི་ཨིན་མས། ཨིན་རུང་བཅའ་ཁྲིམས་འདི་གི་དོན་ཚན་གཅིག་ནང་ཞིབ་དཔྱད་འབད་བའི་སྐབས་སྣུམ་འཁོར་གྱི་ཇོ་བདག་དང་ཡང་ཅིན་དེད་གཡོགཔ་ཚུ་གིས་ཉེན་བཅོལ་གྱི་ཡིག་ཆ་ཚུ་སྟོན་མ་ཚུགས་རུང་ཞིབ་དཔྱད་འབད་བའི་དུས་ཚོད་ལས་དུས་ཡུན་ཆུ་ཚོད་48་ཀྱི་ནང་འཁོད་སྟོན་ཚུགས་པ་ཅིན་ཉེས་བྱ་མི་ཕོག་ཟེར་བཀོད་དེ་འདུག། མ་གཞི་ལམ་ལུགས་དང་འཁྲིལཝ་ད་སྣུམ་འཁོར་ཚུ་ཉེན་བཅོལ་འབད་དགོཔ་སྦེ་ཡོད་རུང་མི་ཚུ་གིས་སླབ་མི་ནང་ཁོང་རའི་སྣུམ་འཁོར་ཚུ་ཉེན་བཅོལ་འབད་ནི་གི་བློ་གཏད་མེད་ཟེར་ཨིན་མས། ཨིན་ཤུ་རེནསི་གི་ཐད་ཁར་ལྷོདཔ་ད་ང་བཅས་ཀྱིས་མི་བཏབ་ཟེར་ཞུ་ནི་མེད་ལགས། བཏབ་ནི་འདི་བཏབ་ནི་ལགས། དེ་འབདཝ་ད་ལུ་ང་བཅས་ཀྱི་NCB་ཟེར་ཏེ་ང་བཅས་ར་ག་རི་འདི་ལོ་ཚང་མའི་སྒང་ལས་NCB་ཟེར་སླབ་ད་ལུ་ནོན་ཀླེམ་བོ་ནཱས་སླབ་མི་འདི་ཏེ་ད་ང་བཅས་ལུ་ཁོང་འདི་ཚུ་ཤོག་ཁ་ནང་སྦེ་40%་ཟེར་ག་རི་སོ་སོ་ཉོཝ་ད་ལུ་ཏེ་ཨ་ནཱ་ལུ་བྱིན་ལུ་ཨ་ནཱ་ལུ་40%་ཌིསི་ཀའུནཊ་ཐོབ་ཟེར་སླབ་མི་འདི་གིས་འདི་ང་བཅས་ལུ་སྟབས་མི་བདེ་ལགས། ལོ་གཉིས་གསུམ་དེ་ཅིག་གི་གེ་རན་ཊི་དེ་ཅིག་གི་མི་བྱིན་མས། འདི་ནང་ལས་ང་བཅས་ག་རི་ཉོ་མ་ཚུགས་པ་ཅིན་འདི་ཆ་མེད་འགྱོ་ཡི་ཟེར་གྱི་ལོ་རྒྱུས་སླབ་མས། དེ་འབདཝ་ད་ལུ་མིག་ཏོ་མ་མཐོང་མི་རྐྱེན་ལགས་ང་བཅས་ལུ་ལགས། ག་རི་ཐུག་རྐྱེན་བྱུངམ་ད་ལུ་ཡང་ཆང་འཐུང་ཡང་རྡོ་རེ་བུ་ཏི་རི་ཡང་ཨོ་ཝར་སི་པིཌ་འགྱོཝ་ད་ལུ་ཨོ་ཝར་འགྱོ་བ་ཅིན་ཡང་རྡོ་བུ་ཏི་རི་འབད་བ་ཅིན་ཐོབ་པས་ལགས། དེ་འབདཝ་ད་ལུ་ཨོ་ཝར་སི་པིཌ་འགྱོ་ཡང་ཆང་འཐུང་འབད་བ་ཅིན་ཨིན་ཤུ་རེནསི་བྱིན་མི་བཏུབ་ལགས་ང་བཅས་ལུ་ལགས། མ་བཏབ་པ་ཅིན་ཕའིན་མི་བཀལ། དེ་འབདཝ་ད་ལུ་RC་གིས་ང་བཅས་ལུ་བུ་ལུ་རི་ནིའུ་འབད་མི་བཏུབ་ལགས། ལེན་ནི་གི་འབད་བ་ཅིན་ཏེ་འཕྲལ་ལས་ར་ང་བཅས་ལུ་ཏེ་ཀོལ་འདི་ཧེ་ལེན་འབག་འགྱོ་མི་ཚུགས་ཞུ་ནི་ལགས། ཏེ་ནཱ་ཐོབ་ནི་ཡོད་པ་ཅིན་ཏེ་ཌི་ཌག་ཤཱན་འབད་བ་ཅིན་ང་བཅས་ནི་མེ་ཊི་རི་ཡལསི་གི་འབད་བ་ཅིན་ཏེ་ར་བར་གྱི་ལགས། ད་ར་བར་གྱི་འདི་མ་པ་ལས་མི་ཐོབ་ཡོད་ཟེར་ཞུ་ནི་ལགས། ཏེ་ང་བཅས་བཏབ་ད་ལུ་ར་བར་དང་ཨ་ནི་ཚུ་གི་རྩིས་མ་རྐྱབ་པར་ག་ར་ག་རི་འབད་བ་ཅིན་ག་ར་གི་དོན་ལས་བཏབ་དོ་ཟེར་ཞུ་དོ་ལགས། ཏེ་གཉིས་པ་ལུ་ང་བཅས་ད་ག་རི་ཐུག་རྐྱེན་བྱུང་འབད་བ་ཅིན་ད་ནི་ད་ཀེར་ལེསི་ཌ་རའི་བིང་གི་ལགས། དེ་ལས་ཆང་འཐུང་མི་སི་པིཌ་ཨོ་ཝར་སི་པིཌ་གི་ནང་ལུ་འབད་བ་ཅིན་ཨ་ནི་ཚུ་ཀེར་ལེསི་ཌ་རའི་བིང་ནང་ཚུད་པས་ལགས། ཨ་ནི་འདི་ཐོབ་ནི་མིན་འདུག་ཟེར་མས། ཏེ་ང་བཅས་ཨིན་ཤུ་རེནསི་བཏབ་ད་ལུ་ཀེར་ལེསི་ཌ་རའི་བིང་དང་ཨ་ནི་ཚུ་གི་དོན་ལས་སོ་སོ་སྦེ་བཏབ་ནི་མེད་ཟེར་ཞུ་དོ་ལགས། ག་ར་གི་དོན་ལས་བཏབ་དོ་ལགས། ཏེ་རྒྱལ་ཁབ་ནང་ལུ་ཡོད་མི་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་ཉེན་བཅོལ་ཚད་འཛིན་ལས་སྡེ་གཉིས་དང་འཁྲིལ་བ་ཅིན་སྣུམ་འཁོར་གྱི་ཉེན་བཅོལ་འདི་ཁོང་གིས་འབད་དགོཔ་སྦེ་མེན་པར་བཅའ་ཁྲིམས་ནང་ལུ་བཀོད་དེ་ཡོད་ནི་འདི་གིས་ཨིན་ཟེར་བཤད་ཅི། ཨ་ནི་རུལ་འདི་ང་བཅས་ཀྱིས་བཟོ་བཟོཝ་རྩ་དང་ཕུ་ལས་མེན་ཟེར་ཞུ་ནི་སྦེ་ལགས། ཨིན་ཤུ་རེནསི་ཀམ་པ་ནི་གིས་ལགས། ཏེ་ཨ་ནི་ང་བཅས་ཀྱི་RST་གི་བཅའ་ཁྲིམས་ཧེ་མ་འབད་བ་ཅིན་RST་ད་ལྟོ་འབད་བ་ཅིན་BCTA་ཟེར་ནི་སྦེ་སླབ་པས། ཏེ་དེ་གི་བཅའ་ཁྲིམས་ནང་ར་ཚུད་དེ་ཡོད་ཟེར་ཞུ་ནི་སྦེ་ལགས། ད་ཨིན་ཤུ་རེནསི་འདི་ཀོམ་པི་རི་ཧེན་སིབ་འབད་རུང་ཐརཌ་པར་ཊི་འབད་རུང་འབད་དགོཔ་ཟེར་ར་ཡོད་ཟེར་ཞུ་ནི་སྦེ་ལགས། ད་ག་རི་འདི་ལགས་བརྡུང་ད་པ་ཅིན་རོགས་ཀྱིས་ག་རི་གཅིག་ཁར་བརྡུང་ད་པ་ཅིན་ཏེ་ག་རི་གཉིས་ཆ་ར་བཟོ་ནི་གི་ཁེ་ཕན་ཡོད་ཟེར་ཞུ་ནི་སྦེ་ལགས། དེ་མ་ཚད་ལགས་ད་ག་རི་ཨེག་སི་ཌེནཊ་རེ་འགྱོ་དེ་ལས་ཐརཌ་པར་ཊི་པོརོ་པར་ཊི་རེ་ཅ་ལ་རེ་མེདཔ་བཏང་པ་ཅིན་ལགས་དེ་པོརོ་པར་ཊི་འདི་ཚུ་ཡང་ཀ་བ་རེཇ་ཨིན་ཤུ་རེནསི་གིས་ཀ་བར་འབད་འོང་ཟེར་ཞུ་ནི་སྦེ་ལགས། ཆང་འཐུང་སྟེ་སྦེ་ཨིན་ཤུ་རེནསི་ཉེན་བཅོལ་མི་ཐོབ་པའི་གི་མི་གི་དཀའ་ངལ་བཤད་མི་འདི་བདེན་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་དེ་ག་ར་བདེན་ག་ཟེར་བ་ཅིན་མི་བདེན་ཟེར་ཞུ་ནི་སྦེ་ཨིན་ལགས། རོགས་ཆང་འཐུང་སྟེ་འབད་རུང་སྣུམ་འཁོར་བཏངམ་ད་ལུ་ག་དེམ་ཅིག་འཐུང་ད་ཆོགཔ་ཨིན་ན་ཚད་འདི་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཚད་འདི་གི་ནང་འཁོད་ནང་འཐུང་དམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ག་ར་བཏུང་ནི་མེད་ལགས། ཀླེ་ཨེམ་ཐོབ་ཐང་འདི་བརྒྱ་ཆ་ལས་འབད་བ་ཅིན་50་དེ་ཅིག་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་ཅོག་ར་གཅིག་སྦེ་ར་ལགས་མི་གིས་གནམ་མེད་ས་མེད་ཤུགས་ཚད་ལས་བརྒལ་ཏེ་བཏངམ་ད་ལུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་ལགས། ནཱ་ལས་རོགས་ཤུགས་སྦེ་བཏང་སྟེ་ཐུག་རྐྱེན་བྱུང་ནུག་ཟེར་ནི་འདི་གིས་ར་ང་བཅས་ཀྱིས་ནཱ་ལས་ཐོབ་ཐང་ག་ར་མེདཔ་སྦེ་འདི་མེན་ལགས། བརྒྱ་ཆ་ལས་འབད་བ་ཅིན་20་དེ་ཅིག་བཏོག་ཞིནམ་ད་སྦེ་ཕུལ་ནི་ཡོད་ཡོད་ཟེར་ཞུ་ནི་སྦེ། གལ་སྲིད་ག་དེམ་ཅིག་སྦེ་རོགས fitness copy, certificate of road worthiness དང་ང་བཅས་ར་གི་registration of certificate འདི་ཨེགསི་པ་ཡར་འགྱོ་སྟེ་སྦེ་རི་ནིའུ་མ་རྐྱབ་པར་སྣུམ་འཁོར་འདི་བཏང་དམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཡང་བཏོག་ནི་ཡོད་ཡོད་ཟེར་ཞུ་ནི་སྦེ་ལགས། ད་རུང་ཁོ་གིས་སླབ་མི་ནང་སྣུམ་འཁོར་ཐོ་བཀོད་ཀྱི་ཡིག་ཆ་དང་ལམ་དང་སྣུམ་འཁོར་བཏང་བཏུབ་ཀྱི་ལག་ཁྱེར་དུས་མཐུན་མ་འབད་བ་ཅིན་དེ་གིས་ཉེན་བཅོལ་ཐོབ་ཐང་ནང་ལས་མར་ཕབ་འབད་འོང་ཟེར་བཤད་ཅི། དེ་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྐྱེལ་འདྲེན་གཙོ་འཛིན་འགོ་དཔོན་སྲི་ཐར་རྡོ་རྗེ་གིས་སླབ་མི་ནང་དབང་འཛིན་གྱི་ཁ་ཐུག་ལས་ལམ་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དོ་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ད་རེས་ནངས་པ་ཁོང་གི་ཁ་ཐུག་ལས་མི་ཚུ་ལུ་སྣུམ་འཁོར་གྱི་ཡིག་ཆ་བསྐྱར་གསོ་འབད་འོང་པའི་སྐབས་ཉེན་བཅོལ་ཡང་འབད་དགོ་པས་སླབ་དོ་ཟེར་བཤད་ཅི། ཏེ་ད་རེས་འབྲུག་རྒྱལ་ཉེན་སྲུང་ལས་འཛིན་ནང་སྣུམ་འཁོར་3460606་ཉེན་བཅོལ་ཚད་འཛིན་ནང་སྣུམ་འཁོར་6000་དེ་ཅིག་ཉེན་བཅོལ་འབད་དེ་འདུག། དེ་དང་གཅིག་ཁར་ད་རེས་རྒྱལ་ཁབ་ནང་སྣུམ་འཁོར་110,027་ལྷགཔ་ཅིག་ཡོད་ས་ལས་སྣུམ་འཁོར་བརྒྱ་ཆ་70་དེ་ཅིག་ཉེན་བཅོལ་མ་འབད་བར་སྦེ་ཡོདཔ་ཨིན་མས། བསོད་ནམས་གཡུ་སྒྲོན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་འགོ་ཁྲིད་འབད་མི་BJP དང་National Democratic Alliance ཚོགས་པ་ཚུ་བསྡོམས་ཏེ་རྒྱ་གར་གྱི་སྤྱི་ཚོགས་འོག་མའི་ནང་ལུ་འདེམས་ཁྲིའི་མང་ཚོགས་ཐོབ་ནུག། དེ་འབདཝ་ལས་རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཏེ་བློན་ཆེན་ནཱ་རེན་དྲ་མོ་དི་གིས་གཞུང་ཚོགས་ནི་ཨིནམ་ད་ཏེ་ཁོ་གིས་འགོ་ཁྲིད་འབད་དེ་གཞུང་ཚོགས་མི་འདི་ད་རེས་འབདཝ་ད་མཇུག་བཞེས་ས་ར་ཏེ་ཐེངས་གསུམ་པ་ཨིན་མས། རྒྱ་གར་གྱི་ཚོགས་ཁང་འོག་མའི་ནང་ལུ་འདེམས་ཁྲི་543་ཡོདཔ་ད་ཏེ་གཞུང་སྐྱོང་གི་གནས་ཡུན་འདི་ལོ་5འི་རིང་ལུ་ཨིན་མས། རྒྱ་གར་གྱི་བཙག་འཐུ་ལྷན་ཚོགས་ཀྱིས་BJP ཚོགས་པ་གིས་འདེམས་ཁྲི་240་ཐོབ་ཡོདཔ་སྦེ་གསལ་བསྒྲགས་འབད་ཡི། ཨིན་རུང་གཞུང་ཚོགས་ནི་གི་དོན་ལུ་འདེམས་ཁྲི་272་ཐོབ་དགོཔ་ལས་BJP གི་ཚོགས་པ་ལུ་NDA ཚོགས་པ་ཚུ་གིས་རྒྱབ་སྐྱོར་འབད་དེ་གཞུང་ཚོགསཔ་ཨིན་མས། ཏེ་BJP གི་ཚོགས་པ་གིས་སྤྱི་ལོ་2019 ལུ་འདེམས་ཁྲི་303་དང་2014 ལུ་འདེམས་ཁྲི་282་ཐོབ་ནུག། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་འདི་ཀོང་གྲེསི་ཚོགས་པ་ཨིནམ་ད་ཚོགས་པ་འདི་གིས་འདེམས་ཁྲི་99་ཐོབ་ཡོདཔ་ཨིན་མས། ཨིན་རུང་ཧེ་མའི་བཙག་འཐུ་གི་སྐབས་འདེམས་ཁྲི་52་ལས་བརྒལ་ཐོབ་མ་ཚུགས་པས། ཏེ་འཛམ་གླིང་ནང་ལུ་དམངས་གཙོའི་རིང་ལུགས་སྦོམ་ཤོས་ཅིག་ཨིན་མི་ད་རེས་ཀྱི་རྒྱ་གར་གྱི་བཙག་འཐུ་ནང་མི་ས་ཡ་640་ལྷགཔ་ཅིག་གིས་ཚོགས་རྒྱན་བཙུགས་ནུག། ཚོགས་རྒྱན་འདི་ཡང་ཧེ་མའི་ཟླཝ་གི་སྤྱི་ཚེས་19་ལས་ད་རེས་ཀྱི་ཟླཝ་གི་སྤྱི་ཚེས་1་ཚུན་གོ་རིམ་ལྡན་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་རྒྱ་གར་གྱི་བཙག་འཐུ་མཇུག་བསྡུ་ཡོད་མི་དང་བསྟུན་བློན་ཆེན་ཚེ་རིང་སྟོབས་ཀྱིས་གཙོས་ཏེ་འཛམ་གླིང་གི་དབུ་ཁྲིདཔ་ཚུ་གིས་མི་སྡེ་བརྡ་བརྒྱུད་ནང་ལུ་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལུ་བཀྲ་ཤིས་ལེགས་སྨོན་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་ད་རེས་ཐིམ་ཕུག་སྐྱེ་ལྡན་གནས་དང་གླིང་ག་འདི་ལོ་འདི་ལེགས་བཅོས་འབད་ནི་གི་ལས་འགུལ་འདི་འགོ་འབྱེད་མཛད་གནང་ཡི། ཧེ་མའི་ཟླཝ་ཚུ་ནང་ལས་སྣུམ་འཁོར་གྱི་ཐོ་དེབ་བསྐྱར་གསོ་འབད་བར་འགྱོ་མི་ཆ་ཁྱབ་སྣུམ་འཁོར་ཚུ་ཨིན་ཅི་མིན་ཅི་ཉེན་བཅོལ་འབད་དགོ་པས་སླབ་མི་གི་ཐད་ཁར་སྣུམ་འཁོར་གྱི་ཇོ་བདག་ཚུ་སེམས་དང་མ་ལྡན་པར་འདུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་ལོ་འདི་ར་བཙག་འཐུ་གྲུབ་མི་འདི་ལུ་བཀྲ་ཤིས་ལེགས་སྨོན་ཞུ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་དང་ཏེ་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་ནི། ཏེ་དེ་དང་གཅིག་ཁར་ས་གནས་ཐམས་ཅད་ཁ་ལས་ཕར་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཏུག་གི་བྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། འདི་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་171158900དང་771589017510017510000ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞིབ་རེ་བྱེད་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ཟེར་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ད་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞིབ་ཀྱི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིསཔོ་འདི་ཨིན་ཅི་མིན་ཅི་མཐར་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གི་ནང་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གི་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་འདི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡར་དང་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས་འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་འདི་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གི་སྦེ་ག་ཐོབ་པས་ན་ག་ལུ་མ་ཐོབ་པས་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གི་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དུ་བསྐྱེད་དེ་གི་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དུ་བསྐྱེད་དེ་གི་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10་དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གི་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་བ་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ་དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན་དེ་གི་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་སྟེགས་སུ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག་ཏེ་དེ་ཚུ་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ་སྟེ་ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་གོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་རུང་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བོ་གཉིས། ཏེ་མི་དོན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། ཏེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་དོན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩིས་ཞིབ་རྩ་དཔོན་འདི་ཚུ་གིས་བསམ་པ་རྫོགས་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས་སོ། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གིས་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་དཔོན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཡང་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རོགས་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར་ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ་ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཟེར་ག་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་ག་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་ག་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་འདི་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་འདི་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། དེ་གི་ནང་དེ་ཉིད་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩ་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆུད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་རྐྱངམ་ཅིག་ལྷོད་ནི་དེ་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་ མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐའ་འཁྱོལ་འབད་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩིས་ཞིབ་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁག་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ད་ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་ལྡུམ་ར་ལས་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་འདི་ཚུ་ལཱ་འཕྲོ་མཐུད་དེ་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ། ཏེ་ཁྲོམ་ནང་ཨིན་རུང་འདྲ། ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་ཡི་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་གཏོང་བ་འབད་བ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་རྒྱབ་མི་ཚུ་འདི་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་འདི་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམས་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་བཏུབ་བཏུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྒྲུབ་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་ཏེ་ཚུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་གཏད་སོ་འདི་གཞི་བཙུགས་འབད་ལྟེ་བ་ནང་ལས་ཞབས་ཏོག་ཕུལ་མི་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ཏེ་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་འདི་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་རུང་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་དེ་གིས་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལས་མི་བཟུམ་སྦེ་འཚོལ་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒང་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་སྦེ་མིན་འདུག། ཨིན་པ་སོངམ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་རྒྱབ་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བཀོད་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལས་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅུད་རྩ་བསྡུ་ལེན་གནམ་མེད་ས་མེད་ཏེ་ཁོ་གི་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་འདྲཝ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉིན་རྒྱབ་བཀལ་ཡི་ཟེར་ཞུ་ནི་ལགས། ཁོང་རྒྱབ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁྱེར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་ཞུ་རྩིས་ཅིག་བཞེས་མི་ཆོག་ལགས། ཞུ་རྩིས་བཞེས། ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཐུབ་ཅིག་ཁོང་ར་ལེན་པའི་ཨིན། ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་ལྔ་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་བཙུགས་ད་ཟེར་ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་འདི་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གིས་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་འདི་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལ་འོང་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ལགས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་ཤུལ་གྱི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་མཐའ་ཤུལ་འཁྲུན་ཆོད་འདི་རྒྱབ་མི་གི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གིས་སྦེ་འདི་ཁུངས་བཀལ་ད་པ་ཅིན་ ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་ཏེ་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། ད་ཅི་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་ཐར་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉོག་བཤད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ག་ཟེར་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱ་མི་མེན་མི་གིས་རྒྱ་མི་ཨིན་ཟེར་ཏེ་གིས་སྦེ་ཏེ་ད་ལ་ལུ་མི་ཨོསི་ཊེ་ལི་ཡ་ཨིན་པས་ལགས། ལ་ལུ་ཕར་USA་ཨིན་པས་ལགས། ཏེ་ནཱ་རྒྱ་མི་ཨིན་ཟེར་ང་རྒྱ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་བཤད་མགུ་སྐོར་འབད་དེ་གིས་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་བཙོན་ནང་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གིས་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་ནི་འདི་ཚུ་ཏེ་ལེ་ཤ་ཅིག་ར་ཐོན་མས། ཨ་ནི་འབདཝ་ད་རྒྱ་མི་འདི་ཏེ་འཚོ་བའི་གི་སྐབས་སུ་ལུ་ལགས། ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཞེ་པོ་ཅིག་འོང་མི་ནུག། ཨ་ནི་འབདཝ་ད་ལུ་རྒྱ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱ་མི་གི་ལག་ཁྱེར་ཡོད་དེ་གིས་སྦེ་ཐོ་བཀོད་གྲུབ་པའི་རྒྱ་མི་འདི་ག་ཨིན་ན། ཏེ་ཨ་ནི་ཚུ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་Service Provider Agreement ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡི། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད། ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་བཅུ་ཐམ་འབད་བཅུ་ཐམ་ཁོ་ར་གིས་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གིས་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉོག་བཤད་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གིས་སྦེ་འོངམ་མས་ལགས། ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱ་མི་འདི་ཚུ་འཛུལ་ལ་ལུ་ཅིག་གིས་རྫུན་པ་མེད་པའི་གི་རྫུན་པ་ནང་ཡོད་ཟེར་ཏེ་རྫུན་པ་རྫུན་མ་ཟེར་ཨ་ཙི་རེ་ཡར་ལགས། ཏེ་ཁྲིམས་ཀྱི་འདུན་ས་ལུ་བཏོན་འབདཝ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ལགས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་ཏེ་བཀལ་ད་ར་ད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩོད་གཞི་ཕྱེ་སྟེ་གིས་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གིས་སྦེ་ཏེ་ང་བཅས་ཀྱིས་འཁྲུན་ཆོད་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ། ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གིས་སྦེ་སྡོད་ནུག་པ་ལགས། ཨ་ནི་ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར། ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅའ་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར། ཨ་ནི་ལུ་དམིགས་ཏེ་གིས་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གིས་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་ཡང་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tigtat.com ནང་ལུ་གཟིགས་ནི་དང་ཡང་ཅིན་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17612155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890ཀླད་ཀོར་དང་7711589017510010ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching English News with me, Pupkem. In the headlines. Her Majesty Queen Mother Tshering Pem Wangchuck graces launch of Thimphu Ecological Park Revitalization Project. People upset over strict enforcement of vehicle insurance requirement. And Lonchen Tshering Tobgay joins world leaders in congratulating Indian Prime Minister Modi. Coinciding with World Environment Day, Her Majesty Queen Mother Tshering Pem Wangchuck graced the launch of the Thimphu Ecological Park Revitalization Project today. Her Majesty was accompanied by Her Royal Highness Princess Kezang Choden Wangchuck. Under the project, the park will undergo a major facelift and help with research as well as protection of several acres of wetland. The Thimphu Ecological Park, located below Changangkha Lhakhang, covers a total of over 10 acres and also contains large stretches of wetland within it. It is also home to several endangered bird species and has around 130 plant species. Rare birds such as the wood snipe, which is listed as vulnerable to extinction in future, can also be sighted at the park. During the launch, Her Majesty Queen Mother Tshering Pem Wangchuck also went around the park to see the sites for the development plan. Her Majesty is the president of the Bhutan Youth Development Fund and a recipient of the Champion of Rising Leaders Award from Teton Science School for her dedication to environmental conservation and for inspiring and nurturing the next generation of environmental leaders. The project, worth over 2 million ngultrum, will focus on the conservation of wetland and help researchers and students study flora and fauna. Renovations will also be carried out on the infrastructure such as the footpaths, walk ramps, toilets, gates, and the gazebo. Thimphu Ecological Park needs revitalization. So for that matter, I think for the wetland conservation purpose, we have lot of biodiversity here, local biodiversity, and as well as some endangered bird species here which requires due attention. We want to revamp the local wetland biodiversity conservation, and we want to actually revamp the bird species and the local flora and fauna over here. Today is the World Environment Day, the day where we Bhutanese, all of us are very proud because of the state of our environment. But due to urbanization, I think we are hurting the wetlands. So today we have made a pledge, Thimphu Thromde, Bhutan, the Youth Development Fund and the Trust Fund of Bhutan, where three of us will come together and ensure that we will restore this park for the benefit of the public so that every Bhutanese can enjoy the benefits of environmental conservation. The Thimphu Thromde will carry out the construction works and the funding will be provided by the Bhutan Trust Fund for Environment Conservation and Bhutan Youth Development Fund. The project is expected to be completed by September this year. The Thimphu Ecological Park was inaugurated by Her Majesty the Gyaltsuen in 2016. Devika Pradhan for BBS News. To discuss more on the park revitalization project, we have Sonam Wangchuk, the Chief Environment Officer of the Thimphu Thromde, in the studio. Thank you for joining us, sir. And let's begin with the significance of the park, sir. Is it the only ecological park in Thimphu? Because we have heard of recreational parks both within the Thromde and the outskirts of Thromde. So what is the significance of this ecological park in the Thromde? Good evening and thank you for having me here. To begin with, ecological park in Thimphu as such, it was actually established in the year 2016 by Her Majesty Keyum, and there is a lot of significance in that area, since in Thimphu as a whole, I think that small pocket of area has significant, I think, local diversity, including the plant species and also bird species, mostly related to wetlands. So earlier in the past, we have been told that that area is a paddy cultivated area and it has been kept fallow for so long, and then later it was abandoned. And that way, I think that wetland conservation is very important, and there are some of the significant species that which we need to actually conserve, and that way, I think BTFEC and YDF as such came together as a partner that time in 2016, involving even Thimphu Thromde. However, in the quest, I think because of invasive species over the area coming up in a, I think in a larger area, it has already overtaken by the invasive species, and I think some of the species that was existent in the past has been lost now. Okay. So this brings me to the next question, because our reporter who came back earlier from the field, she met with some officials and she came to learn that there are invasive plant species growing in the park area. So what is the Thromde doing about that? Because we have reports coming in from southern districts about invasive plants taking over other native plants. So what initiatives are being undertaken to address this issue at the park? I think in the Thimphu Ecological Park, there are few of the exotic species also being overtaken nowadays, and we also see that there are some invasive species in the marshy areas, especially where the species actually thrive, especially our endangered bird species, wood snipe, thrives in the marshy areas. So that way, I think we need to uproot or may have to devise some mechanism to revive those species back. And there are also other part of the area being covered by bamboo reeds, which is actually extensively now covered in that area. And I think most of the, you know, like herbs and shrubs are being already overtaken, and then those small mammals and those species that was existent is actually at brink of, I think we'll not be able to see if we do not revive it at this point of time. Yes, sir. And sir, you also mentioned about the presence of endangered species, including birds and plant as well. So what additional efforts are being taken to preserve these species as part of the revitalization project? Yeah, of course, like, one thing that we should be mindful is that habitat restoration is very important. And in that area, what we can see is the waterways, and also there are marshy areas. Somehow they have converted it into ponds. So we need to actually, those waterways and are all waterlogged, and at this point of time, I think it has been overtaken by, as I have mentioned earlier, invasive species, and even the pond area, which has been covered by a lot of invasive plant species. So I think there won't be any, like, space for the species to actually exist in that area if you leave like that. So our plan is to now remove all those things or do something with that invasive plants, especially particularly relating to that bamboo reeds there. Okay. So that way, I think we can change the landform, and then also at the same time try to, you know, like, make sure that species can revive in sometime later in the course of our revival activities la. Yes, sir. Thank you, sir. Thank you for joining us la. In other stories, moving on with the other with the next story. Commemorating the 34th birthday of Her Majesty the Gyaltsuen yesterday, the Ministry of Education and Skills Development reintroduced the National Drama Competition in Thimphu. The competition aims to exhibit the literary and dramatic ability of students in higher secondary schools across the country. Starting this year, the competition is expected to be an annual event. Motithang Higher Secondary School performed the episode in the life of an author by Jean Anouilh as the inaugural performance yesterday. The Ministry of Education and Skills Development says another 49 dramas chosen by various districts and thromdes will be evaluated. From them, the top three dramas will be awarded cash prizes. Each of the dramas will be assessed by three judges from the film industry and those with cultural background. We ask the schools to prepare the drama, and based on that, the districts, no, dzongkhags have selected, no, the best schools. But now, since the midterm is approaching, so we will, no, after this inaugural, we will not continue. So we'll start after the midterm, no, when the school resume. So maybe we are planning to complete this competition by end of July. Each performance will be a classic, contemporary, or Bhutanese short play in English medium with a maximum duration of 90 minutes. The ministry says the competition will use Dzongkha as the medium next year, which is expected to enhance the language skills of students. Meanwhile, the students and teachers engaged in the drama say this competition is truly helpful in forming new friendship and improving the skills of students that are yet to be developed. This kind of competition has helped me, first of all, build bonds among some certain schoolmates that I wouldn't have known otherwise. And I've been able to really flesh out my own skills because of all the teamwork and effort we've put into this play. It gives the opportunity to all the students, because this can give them the, you know, required skills. They can develop the skills such as speaking and also help them to boost their confidence. And I think they will also develop their creativity. According to the Education and Skills Development Ministry, the competition was launched in 2017, but it could not be continued in the following years due to the pandemic. Drama is important because it allows emotional expression, enhances communication skills and confidence, promotes critical thinking, and facilitates cultural understanding, among others. Singye Dema, BBS News. The strict enforcement of the need to have one's vehicle insured, especially while going to renew vehicle registration certificate, commonly called as Blue Book, in recent months is not being well received by the people. While most vehicle owners are of the view that vehicle insurance was never made mandatory in the past, the Bhutan Construction and Transport Authority, BCTA, claims that it has always been a requirement since 1999. According to the Road Safety and Transport Act 1999, vehicle owners in the country are mandated to have either a third party or comprehensive motor insurance. The Act also specifies that vehicle owners or drivers must present their certificate of insurance for inspection when requested by an authorized person or a police officer. Failure to produce a valid certificate upon demand constitutes an offence and is subject to penalties. However, a section in the Act allows vehicle owners or drivers to avoid a penalty for not having the insurance certificate during an inspection if they give an assurance to present it at a designated office within 48 hours from the time of inspection. Despite the requirement, individuals BBS talked to are still reluctant to insure the vehicles. ཨིན་ཤུ་རེནསི་གི་ཐད་ཁར་ལྷོདཔ་ད་ང་བཅས་ཀྱིས་མི་བཏབ་ཟེར་ཞུ་ནི་མེད་ལགས། བཏབ་ནི་འདི་བཏབ། We're not saying that we will not pay the insurance amount. However, when the lifespan for operating taxis expire, We are provided the no claim bonus, mentioning that we would be given a 40% discount on renewing the policy after buying a new vehicle. This does not sit right with us, as they give us only about 2 to 3 years validity of the NCB. If we cannot buy a new car within that period, it is said that the NCB would become invalid. འདི་ནང་ལས་ང་བཅས་ག་རི་ཉོ་མ་ཚུགས་པ་ཅིན་འདི་ཆ་མེད་འགྱོ་ཡི་ཟེར་གྱི་ལོ་རྒྱུས་སླབ་མས། དེ་འབདཝ་ད་ལུ་མིག་ཏོ་མ་མཐོང་མི་རྐྱེན་ལགས་ང་བཅས་ལུ་ལགས། When the accidents happen, and if police assessing the damages mention that the accident occurred due to speeding, drink driving, and reckless driving, we don't get the insurance amount. However, now if we don't have an insurance policy, we are not getting the Blue Book renewed. RC གིས་ང་བཅས་ལུ་བུ་ལུ་རི་ནིའུ་འབད་མི་བཏུབ་ལགས། ལེན་ནི་གི་འབད་བ་ཅིན་ཏེ་འཕྲལ་ལས་ར་ང་བཅས་ལུ་ཏེ་ཀོལ་འདི་ཧེ་ལེན་འབག་འགྱོ་མས་ཟེར་ཞུ་ནི་ལགས། When it comes to renewing the insurance policy, insurance companies deduct the amount as soon as we fail to deposit the amount. However, when it comes to claiming insurance, there are lots of deductions. ཨ་ནི་ཚུ་གི་རྩིས་མ་རྐྱབ་པར་ག་ར་ག་རི་འབད་བ་ཅིན་ག་ར་གི་དོན་ལས་བཏབ་དོ་ཟེར་ཞུ་དོ་ལགས། Meanwhile, according to the two insurance companies in the country, the Royal Insurance Corporation of Bhutan and the Bhutan Insurance Limited, the Act mandates having motor insurance and it is not them imposing the requirement of motor insurance. ཨ་ནི་རུལ་འདི་ང་བཅས་ཀྱིས་བཟོ་བཟོཝ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ལགས། ཨིན་ཤུ་རེནསི་ཀམ་པ་ནི་གིས་ལགས། འདི་ཨ་ནི་ང་བཅས་ཀྱི་RSTA གི་བཅའ་ཁྲིམས་ཧེ་མ་འབད་བ་ཅིན་RSTA ད་ལྟོ་འབད་བ་ཅིན་BCTA ཟེར་ནི་སྦེ་ལགས། It's not a rule that we created. It was there in the RSTA Act that individuals have to insure their vehicle either as comprehensive or third-party insurance. When accidents occur and other properties are damaged, those damages and compensations are covered by the insurance. དེ་མ་ཚད་ལགས། ད་ག་རི་ཨེག་སི་ཌེནཊ་རེ་འགྱོ་དེ་ལས་ཐརཌ་པར་ཊི་པོརོ་པར་ཊི་རེ་ཅ་ལ་རེ་མེདཔ་བཏང་པ་ཅིན་ལགས། དེ་པོརོ་པར་ཊི་དེ་ཚུ་ཡང་ཀ་བ་རེཇ་ཨིན་ཤུ་རེནསི་གིས་ཀ་བར་འབད་འོང་ཟེར་ཞུ་ནི་ཨིན་ལགས། The entire claim is not rejected ལགས. There are conditions to it because the BCTA as well as the traffic has set the permissible limits of consumption of alcohol as well. So long as you do not violate the permissible limit or exceed the permissible limit, you are entitled to 50% ལགས of the claim ཟེར་ཞུ་ནི་སྦེ། Secondly, there are some other deductions as well ལགས. For instance, overspeeding. We have a certain deduction of around 20 to 25% on overspeeding or, for that matter, reckless driving ལགས. Thirdly, if your fitness, roadworthiness, certificate of roadworthiness or the registration certificates are not up to date, we do consider, but there will be a certain deduction ཟེར་ཞུ་ནི་སྦེ་ལགས། He added that deductions are also made when fitness or the certificate of roadworthiness and the registration certificate are not updated. Meanwhile, the BCTA's Chief Transport Officer, Sithar Dorji, said the authority has been consistently implementing the regulation and that there are no drastic measures taken of late as claimed by the people. He said the authority is encouraging individuals these days to obtain vehicle insurance while renewing the registration certificate. Today, 34,600 vehicles are insured with RICB and around 6,000 with the BIL. Currently, there are more than 127,000 vehicles in the country. Almost 70% of the vehicles are not insured. This is Sonam Yuden for BBS News. The Health Ministry has received five specialized medical waste collection trucks from the Government of Japan and the UNDP. These trucks will be deployed in Thimphu, Gelephu, Wangdue Phodrang, Mongar and Phuentsholing to improve healthcare waste management. This initiative is part of a $2 million project aimed at enhancing Bhutan's health system resilience post-COVID-19. Apart from this initiative, the project has also equipped health centers in the country with autoclaves, waste shredders, CCTVs and personal protective equipment. The project also trained waste handlers and biomedical technicians. In sports, going against all odds, a group of women archers are taking part in a renowned local archery competition in Thimphu. Their challenge not only remains in defying gender norms, but also going against age-old beliefs. Our reporter Karma Wangdi brings in this story. The team is named 12 Women based on the number of members in their group. They are led by 33-year-old Tandin Pem, who has been playing the sport for about 6 years now. Tandin says it all started in 2019 after she opened a commercial archery range at Kabisa. Right after opening her business, the COVID-19 pandemic struck. And with hardly any customers, she says she started playing with the archers, and that is how her love for playing archery blossomed. Despite the advancements in time, she says many women still do not take interest in playing archery. Among high costs and busy schedules, Tandin says social stigma and lack of support from the public are also some of the discouraging factors. All of us love playing archery. There are very few women archers, so we can't get female opponents. For some, even though they are interested, they lack the courage to come forward and play. So we have no option but to play against men. But getting the chance to take part in this competition and play against the men is an opportunity we are enjoying. Tandin says although she hasn't faced any discrimination herself, some of her friends have experienced them. But she says she doesn't care for such remarks and will continue playing the sport she loves. On the other hand, Pema Dolma from Wangdue Phodrang has come across people who are against women playing archery. ད་ང་བཅས་ཀྱིས་ད་རེས་རྐྱབ་ཊིཀ་ཊོཀ་ནང་ལུ་ཨ་ནི་བཟུམ་རེ་པོསཊ་རེ་འབད་འབད་ཏེ་ང་བཅས་ཕེརེནཌ་ལི་མེཆ་འདི་ཚུ་རེ་རྐྱབ་འབདཝ་ད་ལུ། When we play friendly matches and post some of the video clips on TikTok, people criticize us and say that this will lead to misfortunes like landslides and flash floods in the country. But despite all this, none of us are discouraged. We are instead more interested than before and want to take part in more competitions. ཏེ་དེ་བ་ཧ་པེ་ཏོ་ཏེ་གནམ་མེད་ས་མེད་སྐྱིད་སྦེ་སྦེ་ཏེ་ང་བཅས་གོ་སྐབས་འདི་དེ་སྦེ་ར་ལེན་དོ་ཟེར་ཞུ་ནི་ལགས། 41-year-old Dorji Dema from Paro is one of the more experienced players in the team. The mother of three already took part in a local tournament in 2018. She was the only female participant then. Dorji also represented the country and competed in several international recurve archery tournaments, including the Olympics. ཏེ་ནཱ་ལུ་ཊི་གར་ཨ་ནི་སྦེ་རྐྱབ་ཐབས་མི་ཆོག་པས་ལགས། ཏེ་ཨིན་ཅི་མིན་ཅི་ཕིང་གར་གྱིས་རྐྱབ་དགོ་ཟེར་མས་པ་ལགས། ཏེ་ཕིང་གར I have been playing using triggers, but in this tournament, we are not allowed to use triggers, and instead we have to use our fingers. If we had time to practice, we could have played better with our fingers. ཏེ་དུས་ཚོད་གནམ་མེད་ས་མེད་ཕརསཊ་ཅིག་ཏེ་ཨ་ནི་འབད་ནི་འདི་གིས་ང་བཅས་ད་རིས་གནམ་མེད་ས་མེད་ལེགས་ཤོམ་ཅིག་རྐྱབ་མ་ཚུགས་ལགས། ང་བཅས་མནོ་དོ་བཟུམ་ཅིག་རྐྱབ་མ་ཚུགས། Archery has traditionally been considered a man's sport, with women contributing as either spectators or dancers to entertain the crowd. Some even say there are age-old beliefs forbidding women from playing archery. But with change in time, Bhutanese mentality also seemed to be slowly changing. ཏེ་དུས་དང་ཕུ་རུ་ཕམ་བཟངམ་ཚུ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ཏེ་ཨམ་སྲུ་གིས་ཨ་ནི་བཟུམ་སྦེ་འབདཝ་ད་ལུ་གཡུས་ཁ་ལུ་ལོ་ཐོག་མི་ལེགས་ལོ། ཏེ་ས་རུད་ཆུ་རུད་ཐོན་མི་ལོ་ཟེར་ཏེ་ང་བཅས་ཀྱིས་ཨ་ནི་སྦེ་གོ་ཡི་ལགས། In the past, we heard our elders say that if women play this game, there will be natural calamities in the village. But we haven't seen any such disaster so far. We say men and women are equal, so I think women playing Kuru and archery, and that too quite well, is something to be proud of. ཨ་ནི་འབདཝ་ད་འདི་ད་ད་རིས་སྐབས་ཅིག་ཁར་འདི་རུང་ད་ཕོ་རྒྱས་དང་ཨམ་སྲུ་འདྲ་མཉམ་ཟེར་སླབ་པའི་སྒང་ལས་རུང་ཨམ་སྲུ་གིས་ཁུ་རུ་རྐྱབ་མི་འདུག། ལྕོགས་གྲུབ་སྦེ་འདུག། ཏེ་ང་བཅས་ཡང་ཏེ་རུང་ཁོང་ལྟ་སྟེ་གི་སྦེ་ཉན་རངམ་མས་ཟེར་ཞུ་དོ་ལགས། ཏེ་ང་བཅས་ད་ཨ་ནི་སྦེ་ལྟ་སྟེ་གི་ཨམ་སྲུ་འདི་ཚུ་ཨ་ནི་རྩེདམོ་རྩེ། When we go and watch women playing archery, Kuru or Dego, we appreciate them. Some play better than men. I have not seen women playing Dego in Thimphu, but in Gelephu there are a few women playing Dego. They hit the target quite often, and watching them play is quite fun. པ་པ་ཟེར་རྐྱབ་མི་ལ་ལ་ལུ་གིས་ལགས། དོ་གུ་ལགས་ཏག་ཏག་བཏང་ནི་ལགས། ཡང་དེ་སྦེ་ཏེ་ཉན་རངམ་མས་ལགས། In a show of solidarity, the Bhutan Olympic Committee is funding the women's team in the tournament. The one reason why the Bhutan Olympic Committee is supporting the female team is because we want more women compound players to come forward, so that in future Bhutan will have a proper compound women team la, to participate in the Olympic Games as well as the World Archery Compound 50 meter compound trigger games la. ཧེ་མ་ལས་ར་ད་ཨམ་སྲུ་ཕོ་རྒྱས་དང་ཨམ་སྲུ་ག་ཅི་ལོ་གོ་སྐབས་འདྲ་མཉམ་སྦེ་སྤྲོད་དགོ། It is important to give equal opportunities for both male and female archers. Our country's policy is also the same, and from our side as well, we have been providing equal opportunity regardless of gender. ད་ཨ་ནི་འབདཝ་ད་ལུ་གོ་སྐབས་འདི་ཨམ་སྲུ་ཟེར་མེད་ཕོ་རྒྱས་ཟེར་མེད་འདྲ་མཉམ་ག་ར་ཅོག་ར་འཐདཔ་སྦེ་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། Tandin and her team lost the opening match and are out of the knockout style competition. Despite their early exit, the women remain undeterred. They vow to continue their fight against opponents, both in the game of archery and in the battle against discrimination. For Karma Wangdi, this is Kinzang Lhaden, BBS News. Prime Minister Narendra Modi's BJP-led National Democratic Alliance has won majority of the seats in Lok Sabha elections and is set to form the next Indian government. Prime Minister Tshering Tobgay joined other world leaders in congratulating PM Modi on securing a historic third consecutive win. Lonchen said he looked forward to working closely with PM Modi to strengthen relations between the two countries. The Election Commission of India has declared results with the BJP winning 240 seats. With just 240, the BJP was falling short of the 272 majority mark and needed the support of allies in the party-led NDA for government formation. In 2019 and 2014, the BJP won 303 and 282 seats respectively. To rule, a party or a coalition needs a simple majority of 272 seats. The Congress, which is part of the opposition INDIA bloc, won 99 seats compared to 52 it won in 2019. More than 640 million votes were counted in the world's largest democratic exercise conducted from April 19 to June 1 in seven phases. Meanwhile, world leaders, including Bhutan's Prime Minister Tshering Tobgay, congratulated Prime Minister Narendra Modi on social media. This is Deki Lhazom for BBS News. A reminder of the headlines. Her Majesty Queen Mother Tshering Pem Wangchuck graces launch of Thimphu Ecological Park Revitalization Project. People upset over strict enforcement of vehicle insurance requirement. And Lonchen Tshering Tobgay joins world leaders in congratulating Indian PM Modi. In the weather updates from the National Centre for Hydrology and Meteorology, tomorrow will be partly to mostly cloudy with light rain across the country and moderate rain over isolated places in the south. And weather on Friday and Saturday is expected to be mostly cloudy with light rain across the country and moderate rain in isolated places in the south and southeastern parts. That brings us to the end of tonight's news bulletin. All our stories are on our website bbs.bt and on our social media handles. Thank you for watching. The Samtse College of Education invites sealed tender from eligible firms for the supply of furniture for classroom, hostels and college canteen, dining furniture, and to provide the college canteen services. The tender documents can be downloaded from their website www.sce.edu.bt, and it must be submitted within 25th of June 2024 before 12 noon, and it will be open on the same day at 2:30 p.m. For details, please call 05365274 during office hours. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m., and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. When you talk of environmental challenges for a country like Bhutan, which is situated in a mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there is a lot of forest degradation, and there is also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དོ་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་ལས་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on our priorities, and priorities being, of course, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities la. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders, We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. The message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees. the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Samtse College of Education invites sealed tender from eligible firms for the supply of furniture for classroom, hostels and college canteen, dining furniture, and to provide the college canteen services. The tender documents can be downloaded from their website www.sce.edu.bt, and it must be submitted within 25th of June 2024 before 12 noon, and it will be open on the same day at 2:30 p.m. For details, please call 05365274 during office hours. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m., and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. When you talk of environmental challenges for a country like Bhutan, which is situated in the mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country ལགས། Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there is a lot of forest degradation and there is also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་འདི་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་ལས་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on now priorities, and priorities being, of course, like, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities ལགས. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 ལགས. We've been here for over 35 years, and I believe that we will be there forever. We have to be there forever almost ལགས, because environmental challenges, environmental impacts is going to continue ལགས. And that's the time when entities like trust fund will have to shoulder much bigger responsibilities ལགས. So I believe for us, for the future, we have to just get stronger and stronger ལགས. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. Message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Kuzuzangpo, you're watching English News with me, Pupgem. In the headlines, Her Majesty Queen Mother Tshering Pem Wangchuck graces launch of Thimphu Ecological Park Revitalization Project. People upset over strict enforcement of vehicle insurance requirement. And Lonchen Tshering Tobgay joins world leaders in congratulating Indian Prime Minister Modi. Coinciding with World Environment Day, Her Majesty Queen Mother Tshering Pem Wangchuck graced the launch of the Thimphu Ecological Park Revitalization Project today. Her Majesty was accompanied by Her Royal Highness Princess Kezang Choden Wangchuck. Under the project, the park will undergo a major facelift and help with research as well as protection of several acres of wetland. The Thimphu Ecological Park, located below Changangkha Lhakhang, covers a total of over 10 acres and also contains large stretches of wetland within it. It is also home to several endangered bird species and has around 130 plant species. Rare birds such as the wood snipe, which is listed as vulnerable to extinction in future, can also be sighted at the park. During the launch, Her Majesty Queen Mother Tshering Pem Wangchuck also went around the park to see the sites for the development plan. Her Majesty is the president of the Bhutan Youth Development Fund and a recipient of the Champion of Rising Leaders Award from Teton Science School for her dedication to environmental conservation and for inspiring and nurturing the next generation of environmental leaders. The project, worth over 2 million ngultrum, will focus on the conservation of wetland and help researchers and students study flora and fauna. Renovations will also be carried out on the infrastructure such as the footpaths, walk ramps, toilets, gates and the gazebo. Thimphu Ecological Park needs revitalization. So for that matter, I think for the wetland conservation purpose, we have lot of biodiversity here, local biodiversity, and as well as some endangered bird species here which requires due attention. We want to revamp the local wetland biodiversity conservation, and we want to actually revamp the bird species and the local flora and fauna over here. Today is the World Environment Day, the day where we Bhutanese, all of us are very proud because of the state of our environment. But due to urbanization, I think we are hurting the wetlands. So today we have made a pledge, Thimphu Thromde, Bhutan, the Youth Development Fund and the Trust Fund of Bhutan, where three of us will come together and ensure that we will restore this park for the benefit of the public so that every Bhutanese can enjoy the benefits of environmental conservation. The Thimphu Thromde will carry out the construction works and the funding will be provided by the Bhutan Trust Fund for Environment Conservation and Bhutan Youth Development Fund. The project is expected to be completed by September this year. The Thimphu Ecological Park was inaugurated by Her Majesty the Gyaltsuen in 2016. Devika Pradhan for BBS News. To discuss more on the park revitalization project, we have Sonam Wangchuk, the Chief Environment Officer of the Thimphu Thromde, in the studio. Thank you for joining us, sir. And let's begin with the significance of the park, sir. Is it the only ecological park in Thimphu? Because we have heard of recreational parks both within the Thromde and the outskirts of Thromde. So what is the significance of this ecological park in the Thromde? Good evening, and thank you for having me here. To begin with, ecological park in Thimphu as such, it was actually established in the year 2016 by Her Majesty Keyum, and there is a lot of significance in that area, since in Thimphu as a whole, I think that small pocket of area has significant, I think, local diversity, including the plant species and also bird species, mostly related to wetlands. So earlier in the past, we have been told that that area is a paddy cultivated area, and it has been kept fallow for so long, and then later it was abandoned. And that way, I think that wetland conservation is very important, and there are some of the significant species that which we need to actually conserve, and that way, I think BTFEC and YDF as such came together as a partner that time in 2016, involving even Thimphu Thromde. However, in the quest, I think because of invasive species over the area coming up in a, I think in a larger area, it has already overtaken by the invasive species, and I think some of the species that was existent in the past has been lost now. Okay. So this brings me to the next question, because our reporter who came back earlier from the field, she met with some officials and she came to learn that there are invasive plant species growing in the park area. So what is the Thromde doing about that? Because we have reports coming in from southern districts about invasive plants taking over other native plants. So what initiatives are being undertaken to address this issue at the park? I think in the Thimphu Ecological Park, there are few of the exotic species also being overtaken nowadays, and we also see that there are some invasive species in the marshy areas, especially where the species actually thrive, especially our endangered bird species, wood snipe, thrives in the marshy areas. So that way, I think we need to uproot or may have to devise some mechanism to revive those species back. And there are also other part of the area being covered by bamboo reeds, which is actually extensively now covered in that area. And I think most of the, you know, like herbs and shrubs are being already overtaken, and then those small mammals and those species that was existent is actually at brink of, I think we'll not be able to see if we do not revive it at this point of time. Yes, sir. And sir, you also mentioned about the presence of endangered species, including birds and plant as well. So what additional efforts are being taken to preserve these species as part of the revitalization project? Yeah, of course, like, one thing that we should be mindful is that habitat restoration is very important, and In that area, what we can see is the waterways, and also there are marshy areas. Somehow they have converted it into ponds. So we need to actually, those waterways and are all waterlogged, and at this point of time, I think it has been overtaken by, as I have mentioned earlier, invasive species, and even the pond area, which has been covered by a lot of invasive plant species. So I think there won't be any, like, space for the species to actually exist in that area if you leave like that. So our plan is to now remove all those things or do something with that invasive plants, especially particularly relating to that bamboo reeds there. Okay. So that way, I think we can change the landform, and then also at the same time try to, you know, like, make sure that species can revive in sometime later in the course of our revival activities la. Yes, sir. Thank you, sir. Thank you for joining us la. In other stories, moving on with the next story, commemorating the 34th birthday of Her Majesty the Gyaltsuen yesterday, the Ministry of Education and Skills Development reintroduced the National Drama Competition in Thimphu. The competition aims to exhibit the literary and dramatic ability of students in higher secondary schools across the country. Starting this year, the competition is expected to be an annual event. Motithang Higher Secondary School performed the episode in the life of an author by Jean Anouilh as the inaugural performance yesterday. The Ministry of Education and Skills Development says another 49 dramas chosen by various districts and thromdes will be evaluated. From them, the top three dramas will be awarded cash prizes. Each of the dramas will be assessed by three judges from the film industry and those with cultural background. We ask the schools to prepare the drama, and based on that, the districts, no, dzongkhags have selected, no, the best schools. But now, since the midterm is approaching, so we will, no, after this inaugural, we will not continue. So we'll start after the midterm, no, when the school resume. So maybe we are planning to complete this competition by end of July. Each performance will be a classic, contemporary, or Bhutanese short play in English medium with a maximum duration of 90 minutes. The ministry says the competition will use Dzongkha as the medium next year, which is expected to enhance the language skills of students. Meanwhile, the students and teachers engaged in the drama say this competition is truly helpful in forming new friendship and improving the skills of students that are yet to be developed. This kind of competition has helped me, first of all, build bonds among some certain schoolmates that I wouldn't have known otherwise. And I've been able to really flush out my own skills because of all the teamwork and effort we've put into this play. It gives the opportunity to all the students, because this can give them the, you know, required skills. They can develop the skills such as speaking and also help them to boost their confidence. And I think they will also develop their creativity. According to the Education and Skills Development Ministry, the competition was launched in 2017, but it could not be continued in the following years due to the pandemic. Drama is important because it allows emotional expression, enhances communication skills and confidence, promotes critical thinking, and facilitates cultural understanding, among others. Singye Dema, BBS News. The strict enforcement of the need to have one's vehicle insured, especially while going to renew vehicle registration certificate, commonly called as Blue Book, in recent months is not being well received by the people. While most vehicle owners are of the view that vehicle insurance was never made mandatory in the past, The Bhutan Construction and Transport Authority, BCTA, claims that it has always been a requirement since 1999. According to the Road Safety and Transport Act 1999, vehicle owners in the country are mandated to have either a third party or comprehensive motor insurance. The Act also specifies that vehicle owners or drivers must present their certificate of insurance for inspection when requested by an authorized person or a police officer. Failure to produce a valid certificate upon demand constitutes an offence and is subject to penalties. However, a section in the Act allows vehicle owners or drivers to avoid a penalty for not having the insurance certificate during an inspection if they give an assurance to present it at a designated office within 48 hours from the time of inspection. Despite the requirement, individuals BBS talked to are still reluctant to insure the vehicles. ཨིན་ཤུ་རེནསི་གི་ཐད་ཁར་ལྷོདཔ་ད་ང་བཅས་ཀྱིས་མི་བཏབ་ཟེར་ཞུ་ནི་མེད་ལགས། བཏབ་ནི་འདི་བཏབ། We're not saying that we will not pay the insurance amount. However, when the lifespan for operating taxis expire, we are provided the no claim bonus, mentioning that we would be given a 40% discount on renewing the policy after buying a new vehicle. This does not sit right with us, as they give us only about 2 to 3 years validity of the NCB. If we cannot buy a new car within that period, it is said that the NCB would become invalid. འདི་ནང་ལས་ང་བཅས་ག་རི་ཉོ་མ་ཚུགས་ཅིག་འདི་ཆ་མེད་འགྱོ་ཡི་ཟེར་གྱི་ལོ་རྒྱུས་སླབ་མས། དེ་འབདཝ་ད་ལུ་མིག་ཏོ་མ་མཐོང་མི་རྐྱེན་ལགས་ང་བཅས་ལུ་ལགས། When the accidents happen, and if police assessing the damages mention that the accident occurred due to speeding, drink driving, and reckless driving, we don't get the insurance amount. However, now if we don't have an insurance policy, we are not getting the Blue Book renewed. ཨར་སི་གིས་ང་བཅས་ལུ་བུ་ལུ་རི་ནིའུ་འབད་མི་བཏུབ་ལགས། ལེན་ནི་གི་འབད་བ་ཅིན་ཏེ་ཁྲལ་ར་ང་བཅས་ལུ་ཏེ་ཀོལ་འདི་ཧེ་ལེན་འབག་འགྱོ་མི་ཚུགས་ཞུ་ནི་ལགས། When it comes to renewing the insurance policy, insurance companies deduct the amount as soon as we fail to deposit the amount. However, when it comes to claiming insurance, there are lots of deductions. ཨ་ནི་ཚུ་གི་རྩིས་མ་རྐྱབ་པར་ག་ར་ག་རི་འབད་བ་ཅིན་ག་ར་གི་དོན་ལས་བཏབ་དོ་ཟེར་ཞུ་དོ་ལགས། Meanwhile, according to the two insurance companies in the country, the Royal Insurance Corporation of Bhutan and the Bhutan Insurance Limited, the Act mandates having motor insurance, and it is not them imposing the requirement of motor insurance. ཨ་ནི་རུལ་འདི་ང་བཅས་ཀྱིས་བཟོ་བཟོཝ་རྩ་དང་སྤུ་ལས་མེད་ཟེར་ཞུ་ནི་སྦེ་ལགས། ཨིན་ཤུ་རེནསི་ཀམ་པ་ནི་གིས་ལགས། ཏེ་ཨ་ནི་ང་བཅས་ཀྱི་ཨར་ཨེསི་ཊི་གི་བཅའ་ཁྲིམས་ཧེ་མ་འབད་བ་ཅིན་ཨར་ཨེསི་ཊི་ད་ལྟོ་འབད་བ་ཅིན་བི་སི་ཊི་ཨེ་ཟེར་ནི་སྦེ་ལགས། It's not a rule that we created. It was there in the RSTA Act that individuals have to insure their vehicle either as comprehensive or third-party insurance. When accidents occur and other properties are damaged, those damages and compensations are covered by the insurance. དེ་མ་ཚད་ལགས། ད་ག་རི་ཨེག་སི་ཌེནཊ་རེ་འགྱོ་དེ་ལས་ཐརཌ་པར་ཊི་པོརོ་པར་ཊི་རེ་ཅ་ལ་རེ་མེདཔ་བཏང་པ་ཅིན་ལགས། དེ་པོརོ་པར་ཊི་འདི་ཚུ་ཡང་ཀ་བ་རེཇ་ཨིན་ཤུ་རེནསི་གིས་ཀ་བར་འབད་འོང་ཟེར་ཞུ་ནི་ཨིན་ལགས། The entire claim is not rejected ལགས། There are conditions to it because the BCTA as well as the traffic has set the permissible limits of consumption of alcohol as well. So long as you do not violate the permissible limit or exceed the permissible limit, you are entitled to 50% ལགས of the claim ཟེར་ཞུ་ནི་སྦེ། Secondly, there are some other deductions as well ལགས. For instance, overspeeding. We have a certain deduction of around 20 to 25% on overspeeding or, for that matter, reckless driving ལགས. Thirdly, if your fitness, roadworthiness, certificate of roadworthiness or the registration certificates are not up to date, we do consider, but there will be a certain deduction ཟེར་ཞུ་ནི་སྦེ་ཨིན་ལགས། He added that deductions are also made when fitness or the certificate of roadworthiness and the registration certificate are not updated. Meanwhile, the BCTA's Chief Transport Officer, Sithar Dorji, said the authority has been consistently implementing the regulation and that there are no drastic measures taken of late as claimed by the people. He said the authority is encouraging individuals these days to obtain vehicle insurance while renewing the registration certificate. Today, 34,600 vehicles are insured with RICB and around 6,000 with the BIL. Currently, there are more than 127,000 vehicles in the country. Almost 70% of the vehicles are not insured. This is Sonam Yuden for BBS News. The Health Ministry has received five specialized medical waste collection trucks from the Government of Japan and the UNDP. These trucks will be deployed in Thimphu, Gelephu, Wangdue Phodrang, Mongar and Phuentsholing to improve healthcare waste management. This initiative is part of a $2 million project aimed at enhancing Bhutan's health system resilience post-COVID-19. Apart from this initiative, the project has also equipped health centers in the country with autoclaves, waste shredders, CCTVs and personal protective equipment. The project also trained waste handlers and biomedical technicians. In sports, going against all odds, a group of women archers are taking part in a renowned local archery competition in Thimphu. Their challenge not only remains in defying gender norms, but also going against age-old beliefs. Our reporter Karma Wangdi brings in this story. The team is named 12 Women based on the number of members in their group. They are led by 33-year-old Tandin Pem, who has been playing the sport for about 6 years now. Tandin says it all started in 2019 after she opened a commercial archery range at Kabisa. Right after opening her business, the COVID-19 pandemic struck. And with hardly any customers, she says she started playing with the archers, and that is how her love for playing archery blossomed. Despite the advancements in time, she says many women still do not take interest in playing archery. Among high costs and busy schedules, Tandin says social stigma and lack of support from the public are also some of the discouraging factors. All of us love playing archery. There are very few women archers, so we can't get female opponents. For some, even though they are interested, they lack the courage to come forward and play. So we have no option but to play against men. But getting the chance to take part in this competition and play against the men is an opportunity we are enjoying. Tandin says although she hasn't faced any discrimination herself, some of her friends have experienced them. But she says she doesn't care for such remarks and will continue playing the sport she loves. On the other hand, Pema Dolma from Wangdue Phodrang has come across people who are against women playing archery. ད་ང་བཅས་ཀྱིས་ད་རེས་རྐྱབ་ཊིཀ་ཊོཀ་ནང་ལུ་ཨ་ནི་བཟུམ་རེ་པོསཊ་རེ་འབད་འབད་ཏེ་ང་བཅས་ཕེརེནཌ་ལི་མེཆ་དེ་ཚུ་རེ་རྐྱབ་འབདཝ་ད་ལུ། When we play friendly matches and post some of the video clips on TikTok, people criticize us and say that this will lead to misfortunes like landslides and flash floods in the country. But despite all this, none of us are discouraged. We are instead more interested than before and want to take part in more competitions. ཏེ་དེ་བ་ཧ་པེ་ཏོ་ཏེ་གནམ་མེད་ས་མེད་སྐྱིད་སྦེ་སྦེ་ཏེ་ང་བཅས་གོ་སྐབས་དེ་དེ་སྦེ་ར་ལེན་དོ་ཟེར་ཞུ་ནི་ལགས། 41-year-old Dorji Dema from Paro is one of the more experienced players in the team. The mother of three already took part in a local tournament in 2018. She was the only female participant then. Dorji also represented the country and competed in several international recurve archery tournaments, including the Olympics. ཏེ་ནཱ་ལུ་ཊི་གར་ཨ་ནི་སྦེ་རྐྱབ་ཐབས་མི་ཆོག་པས་ལགས། ཏེ་ཨིན་ཅི་མིན་ཅི་ཕིང་གར་གྱིས་རྐྱབ་དགོ་ཟེར་མས་པ་ལགས། ཏེ་ཕིང་I have been playing using triggers, but in this tournament, we are not allowed to use triggers, and instead we have to use our fingers. If we had time to practice, we could have played better with our fingers. དུས་ཚོད་གནམ་མེད་ས་མེད་ཕོསཊ་ཅིག་ཏེ་ཨ་ནི་འབད་ནི་འདི་གིས་ང་བཅས་ད་རིས་གནམ་མེད་ས་མེད་ལེགས་ཤོམ་ཅིག་རྐྱབ་མ་ཚུགས་ལགས། ང་བཅས་མནོ་དོ་བཟུམ་ཅིག་རྐྱབ་མ་ཚུགས། Archery has traditionally been considered a man's sport, with women contributing as either spectators or dancers to entertain the crowd. Some even say there are age-old beliefs forbidding women from playing archery. But with change in time, Bhutanese mentality also seemed to be slowly changing. ཏེ་དུས་དང་ཕུ་ར་ཕམ་བཟའམ་ཚུ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ཏེ་ཨམ་སྲུ་གིས་ཨ་ནི་བཟུམ་སྦེ་འབདཝ་ད་ལུ་གཡུས་ཁ་ལུ་ལོ་ཐོག་མི་ལེགས་ལོ། ཏེ་ས་རུད་ཆུ་རུད་ཐོན་མི་ལོ་ཟེར་ཏེ་ང་བཅས་ཀྱིས་ཨ་ནི་སྦེ་གོ་ཡི་ལགས། In the past, we heard our elders say that if women play this game, there will be natural calamities in the village. But we haven't seen any such disaster so far. We say men and women are equal, so I think women playing Kuru and archery, and that too quite well, is something to be proud of. ཨ་ནི་འབདཝ་ད་འདི་ད་ད་རིས་སྐབས་ཅིག་ཁར་འདི་རུང་ད་ཕོ་རྒྱས་དང་ཨམ་སྲུ་འདྲ་མཉམ་ཟེར་སླབ་པའི་སྒང་ལས་རུང་ཨམ་སྲུ་གིས་ཁུ་རུ་རྐྱབ་མི་འདུག་ལྕོགས་གྲུབ་འབད་འདུག། ཏེ་ང་བཅས་ཡང་ཏེ་རུང་ཁོང་ད་འདི་གིས་སྦེ་ཉན་རོགས་མས་ཟེར་ཞུ་དོ་ལགས། ཏེ་ང་བཅས་ད་ཨ་ནི་སྦེ་ལྟ་སྟེ་གི་ཨམ་སྲུ་འདི་ཚུ་ཨ་ནི་རྩེདམོ་རྩེ། When we go and watch women playing archery, Khuru or Dego, we appreciate them. Some play better than men. I have not seen women playing Dego in Thimphu, but in Gelephu there are a few women playing Dego. They hit the target quite often, and watching them play is quite fun. པ་ས་ཅ་མེ་ལ་ལ་ལུ་གི་ལ་དོ་གུ་ལ་ཏག་ཏག་བཏང་ནི་ལ་ཡང་དེ་སྦེ་ཏེ་ཉེ་རང་མེད་ལགས། In a show of solidarity, the Bhutan Olympic Committee is funding the women's team in the tournament. The one reason why the Bhutan Olympic Committee is supporting the female team is because we want more women compound players to come forward so that in future Bhutan will have a proper compound women team la, to participate in the Olympic Games as well as the World Archery Compound 50 meter compound trigger games. ཧེ་མ་ལས་ར་ད་ཨམ་སྲུ་ཕོ་རྒྱས་དང་ཨམ་སྲུ་ག་ཅི་ལོ་གོ་སྐབས་འདྲ་མཉམ་སྦེ་སྤྲོད་དགོ། It is important to give equal opportunities for both male and female archers. Our country's policy is also the same, and from our side as well, we have been providing equal opportunity regardless of gender. ད་ཨ་ནི་འབདཝ་ད་ལུ་གོ་སྐབས་འདི་ཨམ་སྲུ་ཟེར་མི་ཕོ་རྒྱས་ཟེར་མི་འདྲ་མཉམ་ག་ར་ཅོག་ར་འཐདཔ་སྦེ་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། Tandin and her team lost the opening match and are out of the knockout style competition. Despite their early exit, the women remain undeterred. They vow to continue their fight against opponents both in the game of archery and in the battle against discrimination. For Karma Wangdi, this is Kinzang Lhaden, BBS News. Prime Minister Narendra Modi's BJP-led National Democratic Alliance has won majority of the seats in Lok Sabha elections and is set to form the next Indian government. Prime Minister Tshering Tobgay joined other world leaders in congratulating PM Modi on securing a historic third consecutive win. Lonchen said he looked forward to working closely with PM Modi to strengthen relations between the two countries. The Election Commission of India has declared results with the BJP winning 240 seats. With just 240, the BJP was falling short of the 272 majority mark and needed the support of allies in the party-led NDA for government formation. In 2019 and 2014, the BJP won 303 and 282 seats respectively. To rule, a party or a coalition needs a simple majority of 272 seats. The Congress, which is part of the opposition INDIA bloc, won 99 seats compared to 52 it won in 2019. More than 640 million votes were counted in the world's largest democratic exercise conducted from April 19 to June 1 in seven phases. Meanwhile, world leaders, including Bhutan's Prime Minister Tshering Tobgay, congratulated Prime Minister Narendra Modi on social media. This is Deki Lhazom for BBS News. A reminder of the headlines. Her Majesty Queen Mother Tshering Pem Wangchuck graces launch of Thimphu Ecological Park Revitalization Project. People upset over strict enforcement of vehicle insurance requirement. And Lonchen Tshering Tobgay joins world leaders in congratulating Indian PM Modi. In the weather updates from the National Centre for Hydrology and Meteorology, tomorrow will be partly to mostly cloudy with light rain across the country and moderate rain over isolated places in the south. And weather on Friday and Saturday is expected to be mostly cloudy with light rain across the country and moderate rain in isolated places in the south and southeastern parts. That brings us to the end of tonight's news bulletin. All our stories are on our website bbs.bt and on our social media handles. Thank you for watching. The Samtse College of Education invites sealed tender from eligible firms for the supply of furniture for classroom, hostels and college canteen, dining furniture, and to provide the college canteen services. The tender documents can be downloaded from their website www.sce.edu.bt, and it must be submitted within 25th of June 2024 before 12 noon and it will be open on the same day at 2:30 PM. For details, please call 05365274 during office hours. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 PM, and it will be opened on 18th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. When you talk of environmental challenges for a country like Bhutan, which is situated in a mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there's a lot of forest degradation, and there is also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་ལས་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on our priorities, and priorities being, of course, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3-4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. Message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Samtse College of Education invites sealed tender from eligible firms for the supply of furniture for classroom, hostels and college canteen, dining furniture, and to provide the college canteen services. The tender documents can be downloaded from their website www.sce.edu.bt, and it must be submitted within 25th of June 2024 before 12 noon, and it will be open on the same day at 2:30 p.m. For details, please call 05365274 during office hours. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. When you talk of environmental challenges for a country like Bhutan, which is situated in the mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there's a lot of forest degradation, and there is also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དོ་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་ལས་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on our priorities, and priorities being, of course, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that Of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydro electricity. We have to rely on from India, and when we buy from them, it's all coal based. So how we can stop that and come with solarization? So that's one of our priorities. Bhutan Trust Fund, a legacy left by our fourth king, 1991. Many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks.